རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ལེགས་སྦེ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ལུ་སོ་ནམ་པ་ལ་ལུ་ཅིག་གིས་རང་བཞིན་སོ་ནམ་གྱི་ལཱ་འབད་ནི་ལུ་ཏེ་གཙོ་བོ་བཏོན་ཏེ་ར་ཡོདཔ་ཨིན་པས། དེ་གི་གྲལ་ཁར་ལུ་ཏེ་གཅིག་ཐིམ་ཕུག་སྨེ་བ་རྒེད་འོག་བྱ་སྡིངས་ཁ་ལུ་ཏེ་སོ་ནམ་པ་སྡེ་ཚན་ཅིག་ཡོད་མི་འདི་ཨིནམ་ད་སྡེ་ཚན་འདི་གིས་འོང་འབབ་དང་ཐོན་ཤུགས་ཡར་སེང་འབད་ནི་གི་དོན་ལུ་ཏེ་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ཏེ་སྡེ་ཚན་འདི་སྤྱི་ལོ་2019་ལུ་གཞི་བཙུགས་འབད་ཡོདཔ་ད་ཏེ་ད་རེས་གཞུང་གིས་རྒྱབ་སྐྱོར་འབད་དེ་རང་བཞིན་སོ་ནམ་གྱི་ལཱ་འདི་ཡུན་བརྟན་དང་གཅིག་ཁར་ལུ་ཏེ་འོང་འབབ་ཡོདཔ་སྦེ་འགྱོ་བའི་རེ་བ་བསྐྱེད་དེ་འདུག། ཨ་ནི་འདི་ཐིམ་ཕུག་སྨེ་བ་རྒེད་འོག་གི་བྱ་སྡིངས་ཁ་གཡུས་ཚན་ཨིན་མས། གཡུས་ཚན་འདི་ནང་ཁྱིམ་གུང་པ་36་ཡོད་ས་ལས་18་ཀྱིས་ས་གཞི་ཨེ་ཀར་9་ལྷགཔ་ཅིག་ནང་རང་བཞིན་སོ་ནམ་གྱི་ལཱ་འབད་དོ་ཡོདཔ་ཨིན་མས། ན་ཧིང་གཡུས་ཚན་ནང་གི་རང་བཞིན་སོ་ནམ་པའི་སྡེ་ཚན་འདི་གིས་ལོ་ཐོག་དང་ཚོད་བསྲེ་ཀེ་ཇི་8000་མ་ལངམ་ཅིག་བཏོན་ཡོདཔ་ད་དུས་ཅི་ཐོན་ཤུགས་འདི་ཀེ་ཇི་9500་ལྷགཔ་ཅིག་ཐོན་པའི་རེ་བ་འདུག། སྡེ་ཚན་འདི་ནང་འཐུས་མི་18་ཡོདཔ་ད་ན་ཧིང་ཁོང་ཆ་ཁྱབ་ཀྱིས་འོང་འབབ་དངུལ་ཀྲམ་འབུམ་དྲུག་དང་སྟོང་ཕྲག་40་མ་ལངམ་ཅིག་བཟོ་ཡོདཔ་སྦེ་བཤད་ཅི། ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཧ་མི་གོ་བས་ལགས། རང་བཞིན་སོ་ནམ་གྱི་མཐུན་རྐྱེན་ཟེརཝ་ད་ལུ་ཏེ་ད་མིག་ཏོ་ཁ་ལུ་བལྟ་ནི་འབད་རུང་ཏེ་མཛེས་ཏོག་ཏོ་ཅིག་མེད། ཏེ་ག་ར་འབུ་པ་གིས་བཟའ་འབདཝ་ད་ལུ་ཏེ་འདི་ཚུ་ཁམས་ལོག་སི་སི་ཅིག་ཨིན་པས་ཟེར་བའི་གི་ཏེ་ད་མཐོང་སྣང་དང་ལྟར་སྣང་འདི་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་སྦེ་རང་བཞིན་སོ་ནམ་ལུ་ཏེ་ཆེམ་ཅིག་ར་ཏེ་ད་སྤྲོ་བ་མི་སྐྱེ་བས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ཚོང་སྒྱུར་གྱི་ཐབས་ནི་ནང་ལུ་འབད་རུང་ཏེ་ཕར་ཏེ་ཚོང་སྒྱུར་གྱི་ས་གོ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར། ད་རུང་ཁོ་གིས་སླབ་མིའི་ནང་ནང་འདྲེན་འབད་ཡོད་མི་དང་རྫས་སྦྱོར་ལག་ལེན་འཐབ་སྟེ་བཙུགས་ཡོད་མི་ཚོད་བསྲེ་ཚུ་ཡང་ཧོ་ཆོབ་ཆོབ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ངོ་བཟོཝ་མས་ཟེར་ཨིན་མས། ཏེ་ནང་འཁོད་ནང་ལུ་རྫས་སྦྱོར་མེད་པའི་གི་སྤུས་ཚད་ཡོད་དེ་འབད་ཟེར་ཅི་རུང་ཕྱི་ལྟར་སྣང་ལུ་མཛེས་ཏོག་ཏོ་མེད་པ་ལས་བརྟེན་ཏེ་གིས་སྦེ་ཚོང་སྒྱུར་འཐབ་པ་ཡང་ལཱ་ཁག། ཏེ་དེ་དང་ཏེ་ས་གོ་ཡང་ཏེ་བདེ་ཏོག་ཏོ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ཚོང་སྒྱུར་འཐབ་པ་ལུ་ལཱ་ཁག་འདུག་ཅི་ཟེར་ཞུ་ནི། ཏེ་མི་སེར་གྱི་ཁ་ཐུག་ལས་ར་འབད་རུང་འདི་ནང་ལུ་ཏེ་བརྩོན་ཤུགས་བསྐྱེད་ནི་ནང་ལུ་དུམ་གྲ་ཅིག་ད་གི་ཐག་བཅུག་སུ་ཅིག་ཨིན་པས་ལགས། ཏེ་རྫོང་ཁག་སོ་ནམ་ལས་ཚན་གྱིས་སྡེ་ཚན་འདི་ལུ་ས་གཞི་རྒྱ་སྐྱེད་དང་ཆུ་དང་འཁོར་ལམ་བཏོན་ནི་དེ་ལས་རང་བཞིན་གྱི་ལུད་བཟོ་ནི་སྦྱོང་བརྡར་བྱིན་ནི་ནང་རྒྱབ་སྐྱོར་འབད་ཡོདཔ་སྦེ་བཤད་ཅི། འབུཔ་དང་ནེམ་གྱིས་ས་ས་ཤུལ་འབུཔ་རིགས་ཐོན་ཨ་ནི་བཟུམ་འབདཝ་ད་ང་བཅས་ར་མི་གིས་མང་ཆེ་བ་གིས་ར་ཨ་ཟ་ཡི་འདྲོག་པས་ལོ། ཨ་ཁ་ཡི་ཁམས་ལོག་པས་ལོ། འབུ་པ་ཟ་སོང་མས་ལོ་ཟེར་བཀོ་བཞགཔ་མས་ལགས། ཆུ་ཅིག་ཆུ་ཡང་འབུཔ་འདི་ཕར་འཐུ་བཀོ་ཆུ་འདི་ཆུ་སྦེ་ཟ་བ་ཅིན་ང་བཅས་ར་གཟུངས་ཁ་ལུ་ང་ར་གི་མནོ་ས་ལས་འབད་བ་ཅིན་གཟུགས་ལུ་ཕན་མི་ཕན་འདི་འདི་ཕན་ནི་མས་ཟེར། འཕྲལ་ཁམས་ཅིག་ཁར་ཀ་ཇ་ཁྲོམ་ཁ་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཅིག་སོ་སོ་སྦེ་སྒོ་ཕྱེ་མི་དང་བསྟུན་ད་ལས་ཕར་སྡེ་ཚན་འདི་གིས་ཐོན་སྐྱེད་ཚུ་འདི་ཁ་ལུ་བཙོང་ནི་ཨིན་མས། ཏེ་སྤྱི་ལོ་2022 མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལས་རང་བཞིན་སོ་ནམ་གྱི་ཐོན་ཤུགས་བརྒྱ་ཆ་10་ཐོན་ཡོདཔ་སྦེ་ཨིནམ་ད་ད་ལས་ཕར་འབད་རུང་སོ་ནམ་གྱི་ཐོན་ཤུགས་ཚུ་བཅུད་ཡོདཔ་དང་རྫས་སྦྱོར་མེདཔ་སྦེ་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མོང་སྒར་ན་རང་རྒེད་འོག་ཏེ་རོ་ལོང་གཡུས་ཚན་ནང་གི་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ལེ་ཤ་བཙུགས་པའི་ནང་ལས་འོང་འབབ་མཐོ་ཤོས་ར་ཏེ་ཨམ་ཅུག་ལི་གིས་བཟོ་དོ་ཡོདཔ་ཨིན་པས། ཏེ་སོ་ནམ་པ་ཚུ་གིས་ཨམ་ཅུག་ལི་གི་ལཱ་འབད་དེ་ལོ་རིམ་ཅིག་ར་སྤྱི་སྙོམས་ལུ་ཏེ་འོང་འབབ་དངུལ་ཀྲམ་50000་དེ་རེ་བཟོ་ཚུགས་པས་ཟེར་བཤད་ཅི། ཏེ་གཡུས་ཚན་དེ་ཁར་ལུ་ལོ་ལྟར་བཞིན་དུ་ར་ཨམ་ཅུག་ལི་མེ་ཊིག་ཊོན་13་མ་ལངམ་ཅིག་ཐོན་དོ་ཡོདཔ་ཨིན་མས། སྤང་ཁང་གཡུས་ཚན་ལས་སྐྱེས་ལོ་27་ལང་མི་པདྨ་བདེ་ཆེན་གྱིས་ཨམ་ཅུ་ཀུ་ལི་བཏོག་པའི་སྒང་ར་ཨིན་མས། ཏེ་ཨ་ནི་ཨམ་ཅུ་ཀུ་ལི་གི་ཤིང་ཚུ་ལོ་དག་པ་ཅིག་གི་ཧེ་མ་མོ་རའི་ཕམ་གྱིས་བཙུགས་ཡོདཔ་སྦེ་བཤད་ཅི། མོ་གི་རྨགཔ་གིས་ཡང་ཨམ་ཅུ་ཀུ་ལི་ཚོགས་ཚོགསཔ་ཚུ་བཏོག་ནི་ནང་རུབ་དོ་ཡོདཔ་ད་ཁོང་གཉིས་ཀྱིས་ཨམ་ཅུ་ཀུ་ལི་ཚུ་མོང་སྒར་དང་བཀྲ་ཤིས་སྒང་གི་གཞུང་ལམ་བདའ་བཙོང་དོ་ཡོདཔ་ཨིན་མས། སོ་ནམ་པ་ལ་ལུ་ཅིག་གིས་ཨམ་ཅུ་ཀུ་ལི་བཙོང་མ་ཚར་མི་ཚུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་ཡང་བཙོང་པར་འགྱོ་དོ་ཡོདཔ་སྦེ་བཤད་ཅི། ད་རེས་ཁོང་ཆ་ཁྱབ་ཀྱིས་ཨམ་ཅུ་ཀུ་ལི་ཀེ་ཇི་གང་ལུ་དངུལ་ཀྲམ་70་དང་100་གི་བར་ན་སྦེ་བཙོངམ་ཨིན་མས། ཏེ་དཔེ་མ་བཟུམ་སྦེ་ར་སོ་ནམ་པ་ལེ་ཤ་ཅིག་གིས་ར་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་གི་ལཱ་འབདཝ་ཨིནམ་ད་ཁོང་མང་ཤོས་ཅིག་གིས་སླབ་མིའི་ནང་འོང་འབབ་འདི་དུམ་གྲ་རེ་སྦེ་ཡར་སེང་འགྱོ་དོ་ཟེར་ཨིན་མས། ཝག་ཙ་ཁར་ཙ་ཕི་ལི་ལག་ལ་སར། ཝག་ཙ་མང་པོ་ཆུ་བ་འདི་གིས། ཨམ་ཅུ་ཀུ་ལི་བཙོང་སྟེ་འོང་འབབ་བཟོ་མི་འདི་ཨ་ལུ་ཚུ་གི་ཟད་འགྲོ་དང་དུས་རྒྱུན་གྱི་དགོས་མཁོ་ཚུ་ཉོ་ནིའི་དོན་ལུ་ལངམ་སྦེ། ཏེ་ཨམ་ཅུ་ཀུ་ལི་དག་པ་ཅིག་བྱ་དང་འབུཔ་ཚུ་གིས་བཟའ་དོ་ཡོད་རུང་གནོད་པ་དེ་ཅིག་ར་བཀལ་མི་ཚུགས་པས། ན་ཧིང་ང་གིས་འོང་འབབ་དངུལ་ཀྲམ་1000་དེ་ཅིག་བཟོ་ཚུགས་ཅི། ཏེ་དུས་ཅི་50000་དེ་ཅིག་ཐོབ་པའི་རེ་བ་བསྐྱེད་དོ། བུ་ད་ཟེར་ཁྱོད་ན་ནིང་རི་ཕང་ལུ། ཡང་ནིང་ཁའི་དུར་ཕང་ཉོང་པ་ད་རེས་50་ཕང་དུ་ཉོང་པི་དོ་ལ་སར། སོ་ནམ་པ་ཚུ་གིས་མ་འོངས་པའི་ནང་ཡང་ཨམ་ཅུ་ཀུ་ལི་ལས་བརྟེན་འོང་འབབ་བཟོ་ནིའི་དོན་ལས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་དང་འབྲེལ་ཨམ་ཅུ་ཀུ་ལི་གི་ལྕངམ་ཚུ་བཙུགས་ཡོདཔ་སྦེ་བཤད་ཅི། ཏེ་སོ་ནམ་པ་ཚུ་གིས་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་དང་གཅིག་ཁར་གཞན་ཚོད་བསྲེ་ལེ་ཤ་ཅིག་ར་བཙུགསཔ་ཨིནམ་ད་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནིའི་དོན་ལུ་ཆབ་གསང་གི་མཐུན་རྐྱེན་ཡོད་མི་ཚོད་བསྲེ་བཙོང་སའི་ས་གོ་ཅིག་ན་ཧིང་རྐྱབ་ཡོདཔ་ཨིན་མས། ཨམ་སི་ག་ནེ་ལ་ནམ་ས་མི་ག་ཨོ་མ་སི་ཛན་གི། ད་རེས་ཨམ་ཅུ་ཀུ་ལི་འཚོ་བའི་དུས་ཚོད་ཨིན། ང་བཅས་ཧ་ལམ་ཅིག་གིས་ར་ཨམ་ཅུ་ཀུ་ལི་བཙོང་སྟེ་འོང་འབབ་དངུལ་ཀྲམ་60000་དང་70་གི་བར་ན་བཟོཝ་ཨིན། ངེ་གི་ཤིང་ཚུ་རྡོག་མ་བཏགས་ནི་འགོ་བཙུགསཔ་ཅིག་ཨིན། ནམ་དུས་སོ་སོ་ལུ་ང་བཅས་ཀྱིས་སེམས་ཅུམ་དང་གེ་ཛ་བཙོང་སྟེ་འོང་འབབ་ཐོབ་མི་འདི་གིས་ཚྭ་དང་མར་ཁུ་དེ་ལས་གཞན་མི་ཁག་ཆེ་བའི་ཅ་ལ་ཚུ་ཉོཝ་ཨིན། བཙོང་ནི་ཨའི་བ་ཁུ་དང་འོང་དོ་ཚ་ཚུ་ཏུ་ལེན་ནི་ཟན་ཅ་ལ། ཏེ་སོ་ནམ་དང་སྒོ་ནོར་གཅིག་བསྡོམས་སྙན་ཞུ་དང་འཁྲིལཝ་ད་ན་ཧིང་འབྲུག་ལས་ཨམ་ཅུ་ཀུ་ལི་མེ་ཊིག་ཊོན་704་ཐོན་ས་ལས་མེ་ཊིག་ཊོན་87་ལྷགཔ་ཅིག་མོང་སྒར་ལས་ཐོན་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དབེན་མཁར་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་སྒོགཔ་གི་ལཱ་འབད་ནི་ལུ་དང་འདོད་བསྐྱེད་མི་ཡང་མང་སུ་ཐོན་དོ་ཡོདཔ་ཨིན་པས། ཏེ་སོན་འདི་ཐོབ་པའི་ཤུལ་ལུ་མོང་སྒར་ས་གླིང་རྒེད་འོག་ཀ་ལ་པ་གཡུས་ཚན་གྱི་སོ་ནམ་པ་ཚུ་གིས་ཡང་ཏེ་ཚོང་འབྲེལ་གྱི་དོན་ལུ་སྒོགཔ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། ས་གླིང་རྒེད་འོག་ཀ་ལ་པ་གཡུས་ཚན་ལས་སྐྱེས་ལོ་29་ལང་མི་བསོད་ནམས་རྒྱལ་མཚན་དང་ཁོ་གི་ཨམ་སྲུ་གིས་འཕྲལ་ཁམས་ཅིག་ཁར་ཁོང་རའི་ཞིང་ཁ་ལས་སྒོགཔ་ཀེ་ཇི་1000་ལྷགཔ་ཅིག་སྤོ་ཡོདཔ་ཨིན་མས། ཁོང་གཉིས་ཀྱིས་སྒོགཔ་ཚུ་བཙོང་པར་མ་འགྱོ་བའི་ཧེ་མ་ལེགས་ཤོམ་སྦེ་བསལ་དོ་ཡོདཔ་ད་བདུན་ཕྲག་ཨ་རྟག་ར་རྒྱལ་སྲུང་སྦྱོང་བརྡར་ལྟེ་བ་ནང་སྒོགཔ་ཚར་རེ་བཙོང་དོ་ཡོདཔ་སྦེ་བཤད་ཅི། ད་རེས་སྒོགཔ་ཀེ་ཇི་གང་ལུ་དངུལ་ཀྲམ་60་རེ་ཐོབ་དོ་ཡོདཔ་ད་རྒྱལ་པོ་ཞིང་དང་ལི་མི་ཐང་ལུ་མི་རློབས་ཡར་སེང་འགྱོ་ཡོདཔ་ལས་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་མིན་འདུག་ཟེར་བཤད་ཅི། ད་ང་བཅས་ཀྱིས་ད་ཨིན་ཌི་ཡ་ལུ་ར་ད་ཌི་པེནཌ་འབད་དེ་འབད་བ་ཅིན་ཏེ་ད་སྐབས་ཅིག་ལས་ར་ཨ་ནི་ད་མོན་སུན་གྱི་སི་ཛན་འདི་ནང་ལུ་ཁོང་གིས་མར་ལུ་ཨོ་ནི་མ་པ་ར་འོང་མི་ཚུགས་པས་ལགས། ཨ་ནི་སྐབས་སུ་ལུ་ང་བཅས་ནཱ་ལྷོདཔ་ད་150་པར་ཀེ་ཇི་ཨ་ནེམ་ཅིག་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་འཁོད་ལས་ར་ཐོན་ཚུགས་པས་ལགས། དེ་འབདཝ་ད་གཙོ་བོ་ར་ང་བཅས་ཀྱིས་ད་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཅིག་མ་ཐོབ་ཨིན་ན་ཡང་ན་ད་ཡུལ་འདི་ཚུ་ཅིག་འདི་ཡུལ་འདི་ཚུ་ནང་གཡུས་སྒོ་ནང་སྡོད་མ་ཚུགས། ཏེ་ད་གཡུས་སྒོ་ནང་སྡོད་མི་ག་ར་གང་ག་རྒན་རྒས་སྦེ་ལགས། ཨ་ནི་འབད་ནི་འདི་གིས་ལཱ་འབད་མ་ཚུགས་པར་ཨ་ནི་སྦེ་ལུས་སོཔ་མས་ལགས། དེ་འབདཝ་ད་ད་ང་ར་གིས་ནཱ་བལྟ་བའི་བར་སྐབས་སུ་ཀ་བ་བལྟ་བ་ཅིན་ལགས། ད་ཨོ་ནི་ཡན་འདི་རོགས་ཨིན་ཌི་ཡ་གི་རྒྱལ་ཁབ་ལས་ཐོན་མི་དང་ཏེ་ང་བཅས་ཀྱི་ཐོན་མི་འདི་ཧ་ལམ་ཅོག་ར་གཅིག་སྦེ་པྲོ་ཌག་ཤཱན་གནམ་མེད་ས་མེད་ཧའི་སྦེ་ར་འོངམ་མས་ཟེར་ལགས། ད་རུང་ཁོ་གིས་སླབ་མི་ནང་དུས་ཅི་འོང་འབབ་ཨོ་ཏོག་ཏོ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ཀྱིས་ཨིན་ཀམ་ད་ཅིག་བཟོ་ནུག་ལགས། ཇེ་ནེ་རེཊ་འདི་འབད་ནུག། ཨིན་ཀམ་ཨ་རའུནཌ་ང་བཅས་ཀྱིས་ད་ཨོ་ནི་ཡན་ལས་ར་བརྟེན་ཏེ་ད་ང་བཅས་གནམ་མེད་ས་མེད་བྱ་སྦོམ་སྦེ་མ་འབད་འབད་ནི་འདི་གིས་སོ་ད་ཝན་སི་ཛན་ནང་ལུ་ཧ་ལམ་ད་20-30,000 དེ་ཅིག་ཏེ་ར་ཨོ་ནི་ཡན་ད་ཨིན་ཀམ་འདི་འོང་མས་ལགས། དེ་འབདཝ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ད་ལྟོ་ང་བཅས་2 མེ་ཊིག་ཊོན་དེ་ཅིག་བཙོང་ད་པ་ཅིན་ཏེ་1 ལེཀ་པ་ལཱསི་ང་བཅས་ཀྱིས་སྨོ་ལགས་ད་འབུམ་གཅིག་དེ་ཅིག་གི་ནང་ལུ་ར་ད་འོང་ནི་གི་གོ་སྐབས་འདུག་ཟེར་ལགས། ད་འོང་འབབ་འདི་ལགས། 86.5. Yeah, that's the limit. སོ་ནམ་བཟུམ་སྦེ་ར་ཀ་ལ་པང་གཡུས་ཚན་གྱི་སོ་ནམ་པ་ལྔ་གིས་ཡང་ཚོང་འབྲེལ་གྱི་དོན་ལུ་སྒོགཔ་གི་ལཱ་འབད་དོ་ཡོདཔ་ཨིན་མས། ཏེ་བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་འཁྲིལཝ་ད་ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའི་ཐོག་ལུ་མོང་སྒར་གྱི་ཁྱིམ་གུང་པ་360 མ་ལམ་ཅིག་ལུ་སྒོགཔ་གི་སོན་བཀྲམ་སྟེ་ཡོད་ཟེར་བཤད་ཅི། ད་རེས་ཚུན་གཡུས་ཚན་14 ལས་སྒོགཔ་མེ་ཊིག་ཊོན་60 དེ་ཅིག་བསྡུ་ཡོད་ས་ལས་མཐོ་ཤོས་ར་ཀ་ལ་པང་གཡུས་ཚན་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་ལྔ་པའི་ཚེས་13 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་གསོལ་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་14 གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ལས་འབད་བསྟུན་གྲོས་འབད་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཏེ་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090 ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025 ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14 གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནིབ་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་བདུན་པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་བྱིན་འབག་འོང་དགོ་ཟེར་ཨིན་མས། ག་དེམ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་176152་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཏོག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལའི་ཡོན་6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧན་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་དེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་ དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་རྟེན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིཝ་འཐབ། དེ་བཞིཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། བདག་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་ཏེ་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་སྟེ་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱིས་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པར་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤྲཱི་ཕཊ་སྐད་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤྲཱི་ཕཊ་སྐད་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕཊ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་སྨོ་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ འདི་འགྲེལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་ཡོད་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་གྲོལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་ མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གིས་གསུངས་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱི་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ད་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕོགཔ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་250་ རྩ་གསུམ་ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུང་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་སྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་སྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་སྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea་Lion་6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873་དང་33-0788་དེ་ལས་33-787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་མི་འཁོར་ལམ་བཀལ་ཏོག་འགྱོ་ས་ལུ་ཏེ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་མོང་སྒར་གྱི་སོ་ནམ་པ་ཚུ་གིས་ཏེ་ཚོང་འབྲེལ་གྱི་དོན་ལས་སྒོགཔ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཧེ་མའི་ཟླཝ་ནང་ལུ་སྐྱེས་ལོ་21ལང་མི་ཨམ་སྲུ་ཅིག་ཏེ་ཐིམ་ཕུག་ཟི་ལུ་ཁ་གི་ཟེབ་ར་ཀོརོ་སིང་ཟེར་མི་འཁོར་ལམ་བཀལ་ཏོག་འགྱོ་ས་ལུ་ཏེ་སྣུམ་འཁོར་ཅིག་གིས་ཐུག་བཀོ་བའི་གི་ཤུལ་ལུ་རྐང་སྟོང་སྦེ་འགྱོ་མི་དང་ཏེ་དེད་གཡོགཔ་གཉིས་ཆ་ར་གི་ཉེན་སྲུང་ལུ་ཏེ་ཚ་གྱང་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལས་ཐིམ་ཕུག་ལུ་མི་འཁོར་ལམ་བཀལ་ཏོག་འགྱོ་ས་ལུ་ཏེ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་མི་མང་དང་ཁྲིམས་སྲུང་སྣུམ་འཁོར་དང་བསྟུན་སྡེ་ཚན་གྱིས་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། ཏེ་སྤྱི་ལོ་2021ལས་ད་ལྟོ་ཚུན་ཚོད་ཐིམ་ཕུག་ལུ་སྣུམ་འཁོར་གྱིས་མི་ཐུག་བཀོ་མི་གི་གནད་དོན་25ཐོ་བཀོད་འབད་ནུག། སྤྱི་ལོ་2021ལུ་ཐིམ་ཕུག་ལུ་མི་འཁོར་ལམ་བཀལ་ཏོག་འགྱོ་ས་ལུ་སྣུམ་འཁོར་གྱིས་ཐུག་བཀོ་མི་གནད་དོན་གཅིག་ལས་བརྒལ་མ་ཐོན་རུང་སྤྱི་ལོ་2022ལུ་གནད་དོན་ཁག་གསུམ་སྙན་ཞུ་འབད་ནུག། དེ་ལས་ཚུར་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྙན་ཞུ་དྲུག་དང་ན་ཧིང་འབད་བའི་སྒང་ལས་སྙན་ཞུ་12ཐོ་བཀོད་འབད་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་ལྔ་པ་རྫོགས་རྫོགསཔ་ལུ་མི་སྣུམ་འཁོར་གྱིས་ཐུག་བཀོ་མི་སྙན་ཞུ་ཁག་གསུམ་ཐོ་བཀོད་འབད་ནུག། ཏེ་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལ་བ་ཅིན་རྐྱེན་ངན་མང་ཤོས་ཅིག་ར་དམིགས་བསལ་གྱིས་དེད་གཡོགཔ་ཚུ་གིས་རྐང་སྟོང་སྦེ་འཁོར་ལམ་བཀལ་ཏོག་འགྱོ་མི་ཚུ་བཏང་མ་བཏུབ་མི་དང་ལམ་བཀལ་ཏོག་འགྱོ་ས་ལྷོདཔ་ད་སྣུམ་འཁོར་གྱི་ཤུགས་ཚད་མར་ཕབ་མ་འབད་བར་ལམ་ལུགས་ཚུ་ལུ་གནས་མ་བཏུབ་མི་ལུ་བརྟེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་རྐང་སྟོང་སྦེ་ལམ་བཀལ་ཏོག་འགྱོ་མི་ཚུ་གིས་སླབ་མི་ནང་དེད་གཡོགཔ་ལ་ལུ་ཅིག་གིས་ལམ་ལུགས་ལུ་གནས་མ་བཏུབ་མི་དང་ལ་ལུ་ཅིག་གིས་ལམ་འགྲུལ་ཉེན་སྲུང་གི་ཐད་ཁར་ག་ར་གིས་འགན་ཁུར་འབག་དགོཔ་སྦེ་བཤད་ཅི། སྣུམ་འཁོར་ཤུགས་སྦེ་འོང་མི་མཐོངམ་ད་འདྲོག་ར་འདྲོག་པས། ཏེ་དེད་གཡོགཔ་ལ་ལུ་ཅིག་གིས་མི་འཁོར་ལམ་བཀལ་ཏོག་འགྱོ་ས་ལྷོད་རུང་ཤུགས་ཕབ་མ་བཏུབ་ལས་འགྱོ་འགྱོ་དགོཔ་ཐོནམ་མས། ལམ་འགྲུལ་པ་འདི་ཚུ་འདི་ལ་ལུ་ཁས་ཆེ་འོང་། ལ་ལུ་ཧ་མ་གོ་མི་འོང་། ཏེ་ཨ་ནི་ཧ་མ་གོ་མི་འདི་ཚུ་གིས་འདི་སྣང་མེད་སྦེ་འགྱོ་འོང་མས་ལགས། ད་ཨ་ནི་འབདཝ་ད་ལུ་འདི་ད་མ་དེད་གཡོགཔ་འདི་ཚུ་འདི་ཁས་ཆེ་འོང་མས་ལགས། ཁོང་ཚུ་འདི་ལྟ་བུ་འབད་ར་འདི་དེད་གཡོགཔ་བཏང་འདི་དེ་སྦེ་འབད་ག་དེ་འབད་ནི་ན་གུ་དེ་འབད་ནི་འདི་ཚུ་འདི་ཁོང་གིས་ག་དེ་འབད་རུང་འདི་ད་ཨ་ཕི་མི་གིས་འདི་ལམ་ཀོརོསི་འབད་དོ་ཟེར་འབདཝ་ལུ་ཡང་ཅིན་འདི་ཁོང་གིས་བྲེཀ་ར་ཕེལ་ཐོན་ན་མ་ཤེས། དེ་མེད་པ་ཅིན་ཁོང་གིས་བཀག་དགོཔ་ཁག་ཆེ་ནི་མས་ལགས། དེ་དང་གཅིག་ཁར་དེད་གཡོགཔ་ཚུ་གིས་ཡང་མི་ལམ་བཀལ་ཏོག་འགྱོ་མི་ཚུ་གིས་ཡང་ཉེན་སྲུང་གི་ལམ་ལུགས་ལུ་གནས་མི་བཏུབ་པས་ཟེར་ཨིན་མས། ད་རུང་དེད་གཡོགཔ་ཚུ་གིས་ཐུག་རྐྱེན་གྱི་ཉེན་ཁ་ཆེ་སུ་སྦེ་ཡོདཔ་ལས་དཀའ་ངལ་འདི་སེལ་ནིའི་དོན་ལུ་ལམ་གྱི་གུ་ལས་མི་འགྱོ་སའི་ཟམ་ཚུ་རྐྱབ་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། མི་ལ་ལུ་ཅིག་གིས་འབད་བ་ཅིན་ཏེ་ཁོང་གིས་བཀལ་ཏོག་ས་གི་ཁོང་གི་རང་དབང་ཨིན་ཟེར་དེ་ལས་ཕར་ཚུར་ག་ནི་ཡང་བལྟ་ནི་མེད་པར་ཏེ་ཁོང་རང་གི་སྣང་བ་གང་ཤར་གྱི་ཐོག་ལས་སྦེ་ཕྲང་ཕྲང་སྦེ་ཨ་ནི་བཀལ་ཏོག་སྦེ་འགྱོ་ས་ཏོག་བཀལ་ཏོག་སྦེ་འགྱོ་སྦེ་ཨ་ནི་འབདཝ་ད་ལུ་ཏེ་ང་བཅས་ཡང་ཏེ་སྐབས་སྐབས་ང་བཅས་ག་རི་བཏང་མི་འདི་ཚུ་ཡང་ཏེ་འཚབ་འཚུབ་རེ་རེ་འབདཝ་ད་ལུ་ཁ་ཐུག་རྐྱབ་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་སྟེ་ཡོད་ཟེར་ཞུ་ནི་ལགས། ཏེ་ཟེ་བར་ཀོརོསི་ཨིན་ཟེརཝ་ད་ལུ་ཌའི་རེཀཊ་ག་རི་གི་ཏེ་འགོ་བཙུགས་པའི་ལཱ་ཁག་འདུག། ཏེ་སྐབས་འཕྲུལ་ཆས་ཀྱི་ཅ་ལ་སྦེ་འབད་ནི་ཨ་ནི་ཅིག་དཀའ་ངལ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་རྐང་ཟམ་གུ་ལྷོདཔ་ད་ལུ་ཨ་ནི་ག་ཅི་ལོ་ཨོ་ལོ་ཁ་ཟམ་བཟུམ་སྦེ་ཏེ་འབད་བ་ཅིན་མ་པ་ཨ་ནི་བཟུམ་སྟབས་བདེ་ཨ་ནི་དེ་ཟེར་ཞུ་ནི་ལགས། ཏེ་ཐོག་ཁ་ལས་ཟམ་མེད་པ་ཅིན་ཏེ་ཟེ་བར་ཀོརོསི་ནང་བཟུམ་སྦེ་དཀའ་ངལ་མི་ཐོན་ནི་མས་ཟེར། ཏེ་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱི་འགོ་དཔོན་ཚུ་གིས་སླབ་མི་ནང་ལམ་བཀལ་ཏོག་འགྱོ་ས་ལྷོདཔ་ད་དེད་གཡོགཔ་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་གིས་སྣང་དག་བསྐྱེད་མ་བཏུབ་མི་ལུ་ཚ་གྱང་སྦོམ་ཅིག་ཨིན་མས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འཕྲོ་མཐུད་དེ་ར་འབད་དོ་ཡོད་རུང་དེད་གཡོགཔ་མང་ཤོས་ཅིག་གིས་ལམ་ལུགས་འདི་ལུ་སྣང་མེད་སྦེ་བཞགཔ་མས་ཟེར་ཨིན་མས། དེ་བཟུམ་སྦེ་རྐང་སྟོང་སྦེ་འགྱོ་མི་ཚུ་གིས་འབད་རུང་ངོས་འཛིན་འབད་ཡོད་པའི་ལམ་བཀལ་ཏོག་འགྱོ་ས་ལས་མེན་པར་གཞན་ཁ་ལས་འགྱོ་ནི་དང་སྣུམ་འཁོར་འོང་མི་ཚུ་ལེགས་ཤོམ་སྦེ་མི་བལྟ་བས་ཟེར་བཤད་ཅི། དེ་བཟུམ་སྦེ་མི་དང་སྣུམ་འཁོར་འུ་བརྗེ་འཐབ་སའི་ས་གོ་ནང་འཁོར་ལམ་གྱི་གུ་ལས་དང་འོག་ལས་རྐང་སྟོང་སྦེ་འགྱོ་སའི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་འགོ་དཔོན་དང་སྡོད་གཡོགཔ་ཚུ་གིས་ལམ་བཀལ་ཏོ་འགྱོ་ས་ལུ་རྟ་དཀརཔོ་སྦེ་བཀལ་ཡོད་མི་ལ་ལུ་ཅིག་ཡལ་འགྱོ་སྟེ་ཡོདཔ་ལས་སྣུམ་འཁོར་འོང་མི་ཚུ་གིས་ལེགས་ཤོམ་སྦེ་མཐོང་མི་ཚུགས་པས་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་འཁོར་ལམ་གྱི་གུ་ལས་དང་འོག་ལས་རྐང་སྟོང་སྦེ་འགྱོ་སའི་ལམ་བཏོན་ནིའི་དོན་ལས་འབྲེལ་བ་ཡོད་པའི་དབང་འཛིན་ཚུ་དང་ལོ་རྒྱུས་ཚུ་སླབ་པའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ལམ་བདའ་ཡོད་མི་རྟ་ཚུ་འཕྲལ་འཕྲལ་ར་བཀག་ར་བཏང་དོ་ཡོདཔ་མ་ཚད་ད་ལས་ཕར་ལཱ་འདི་འབད་ནི་གི་དོན་ལས་མི་སྡེ་ཚན་ཅིག་སོ་སོ་སྦེ་ར་བཞག་སྟེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སོ་ནམ་པ་ལ་ལུ་ཅིག་གིས་ཏེ་རང་བཞིན་སོ་ནམ་གྱི་ལཱ་འབད་ནི་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན་པས། དེ་གི་གྲས་ཁར་ལུ་ཏེ་གཅིག་ཐིམ་ཕུག་སྨད་ཝང་རྒེད་འོག་བྱ་ལྡིང་ཁ་ལུ་སོ་ནམ་པ་སྡེ་ཚན་ཅིག་ཡོད་མི་འདི་ཨིནམ་ད་ཏེ་སྡེ་ཚན་འདི་གིས་འོང་འབབ་དང་ཐོན་ཤུགས་ཡར་སེང་འབད་ནི་གི་དོན་ལུ་ཏེ་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ཏེ་སྡེ་ཚན་འདི་སྤྱི་ལོ་2019ལུ་གཞི་བཙུགས་འབད་དེ་ཡོདཔ་ད་ད་རེས་གཞུང་གིས་རྒྱབ་སྐྱོར་འབད་དེ་ཏེ་རང་བཞིན་སོ་ནམ་གྱི་ལཱ་འདི་ཡུན་བརྟན་དང་གཅིག་ཁར་འོང་འབབ་ཡོདཔ་སྦེ་འགྱུར་བའི་རེ་བ་བསྐྱེད་དེ་འདུག། ཨ་ནི་འདི་ཐིམ་ཕུག་སྨད་ཝང་རྒེད་འོག་གི་བྱ་ལྡིང་ཁ་གཡུས་ཚན་ཨིན་མས། གཡུས་ཚན་འདི་ནང་ཁྱིམ་གུང་པ་36ཡོད་ས་ལས་18ཀྱིས་ས་གཞི་ཨེ་ཀར་9ལྷགཔ་ཅིག་ནང་རང་བཞིན་སོ་ནམ་གྱི་ལཱ་འབད་དོ་ཡོདཔ་ཨིན་མས། ན་ཧིང་གཡུས་ཚན་ནང་གི་རང་བཞིན་སོ་ནམ་པའི་སྡེ་ཚན་འདི་གིས་ལོ་ཐོག་དང་ཚོད་བསྲེ་ཀེ་ཇི་8000མ་ལངམ་ཅིག་བཏོན་ཡོདཔ་ད་དུས་ཅི་ཐོན་ཤུགས་འདི་ཀེ་ཇི་9500ལྷགཔ་ཅིག་ཐོན་པའི་རེ་བ་འདུག། སྡེ་ཚན་འདི་ནང་འཐུས་མི་18ཡོདཔ་ད་ན་ཧིང་ཁོང་ཆ་ཁྱབ་ཀྱིས་འོང་འབབ་དངུལ་ཀྲམ་འབུམ་དྲུག་དང་སྟོང་ཕྲག་40མ་ལངམ་ཅིག་བཟོ་ཡོདཔ་སྦེ་བཤད་ཅི། ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཧ་མི་གོ་བས་ལགས། རང་བཞིན་སོ་ནམ་གྱི་མཐུན་རྐྱེན་ཟེརཝ་ད་ལུ་ཏེ་ད་མེ་ཏོག་ཁ་ལུ་བལྟ་ནི་འབད་རུང་ཡང་ཏེ་མཛེས་ཏོག་ཏོ་ཅིག་མེད། ཏེ་ག་ར་འབུ་པ་གིས་བཟའ་འབདཝ་ད་ལུ་ཏེ་འདི་ཚུ་ཁམས་ལོག་སི་སི་ཅིག་ཨིན་པས་ཟེར་བའི་གི་ཏེ་ད་མཐོང་སྣང་དང་ལྟར་སྣང་འདི་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་སྦེ་རང་བཞིན་སོ་ནམ་ལུ་ཏེ་ཆེམ་ཅིག་ར་ཏེ་ད་སྤྲོ་བ་མི་སྐྱེ་བས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ཚོང་སྒྱུར་གྱི་ཐབས་ནི་ནང་ལུ་འབད་རུང་ཡང་ཏེ་ཕར་ཏེ་ཚོང་སྒྱུར་གྱི་ས་གོ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར། ད་རུང་ཁོ་གིས་སླབ་མིའི་ནང་ནང་འདྲེན་འབད་ཡོད་མི་དང་རྫས་སྦྱོར་ལག་ལེན་འཐབ་སྟེ་བཙུགས་ཡོད་མི་ཚོད་བསྲེ་ཚུ་ཡང་ཧོ་ཆོབ་ཆོབ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ངོ་བཟོཝ་མས་ཟེར་ཨིན་མས། ཏེ་ནང་འཁོད་ནང་ལུ་རྫས་སྦྱོར་མེད་པའི་གི་སྤུས་ཚད་ཡོད་དེ་འབད་ཟེར་ཅི་རུང་ཕྱི་ལྟར་སྣང་ལུ་མཛེས་ཏོག་ཏོ་མེད་པ་ལས་བརྟེན་ཏེ་གིས་སྦེ་ཚོང་སྒྱུར་འཐབ་པ་ཡང་ལཱ་ཁག། ཏེ་དེ་ལས་ཏེ་ས་གོ་ཡང་ཏེ་བདེ་ཏོག་ཏོ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ཚོང་སྒྱུར་འཐབ་པ་ལུ་ལཱ་ཁག་འདུག་ཅི་ཟེར་ཞུ་ནི། ཏེ་མི་སེར་གྱི་ཁ་ཐུག་ལས་ར་འབད་རུང་འདི་ནང་ལུ་ཏེ་བརྩོན་ཤུགས་བསྐྱེད་ནི་ནང་ལུ་དུམ་གྲ་ཅིག་ད་གི་ཐག་བཅུག་སུ་ཅིག་ཨིན་པས་ལགས། ཏེ་རྫོང་ཁག་སོ་ནམ་ལས་ཚན་གྱིས་སྡེ་ཚན་འདི་ལུ་ས་གཞི་རྒྱ་སྐྱེད་དང་ཆུ་དང་འཁོར་ལམ་བཏོན་ནི་དེ་ལས་རང་བཞིན་གྱི་ལུད་བཟོ་ནི་སྦྱོང་བརྡར་བྱིན་ནི་ནང་རྒྱབ་སྐྱོར་འབད་ཡོདཔ་སྦེ་བཤད་ཅི། འབུཔ་དང་ནེམ་གྱིས་ཟ་སའི་ཤུལ་འབུཔ་རིགས་ཐོན་ཨ་ནི་བཟུམ་འབདཝ་ད་ང་བཅས་ར་མི་གིས་མང་ཆེ་བ་གིས་ར་ཨ་ཛ་ཡི་འདྲོག་པས་ལོ། ཨ་ཁ་ཡི་ཁམས་ལོག་པས་ལོ། འབུ་པ་ཟ་སོང་མས་ལོ་ཟེར་བཀོ་བཞགཔ་མས་ལགས། ཆུ་ཅིག་ཆུ་ཡང་འབུཔ་འདི་ཕར་འཐུ་བཀོ་ཆུ་འདི་ཆུ་སྦེ་ཟ་བ་ཅིན་ང་བཅས་ར་གཟུངས་ཁ་ལུ་ང་ར་གི་མནོ་ས་ལས་འབད་བ་ཅིན་གཟུགས་ལུ་ཕན་མི་ཕན་འདི་དེ་ཕན་ནི་མས་ཟེར། འཕྲལ་ཁམས་ཅིག་ཁར་ཀ་ཇ་ཁྲོམ་ཁ་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཅིག་སོ་སོ་སྦེ་སྒོ་ཕྱེ་མི་དང་བསྟུན་ད་ལས་ཕར་སྡེ་ཚན་འདི་གིས་ཐོན་སྐྱེད་ཚུ་དེ་ཁར་ལུ་བཙོང་ནི་ཨིན་མས། ཏེ་སྤྱི་ལོ་2022མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལས་རང་བཞིན་སོ་ནམ་གྱི་ཐོན་ཤུགས་བརྒྱ་ཆ་10ཐོན་ཡོདཔ་ཨིནམ་ད་ད་ལས་ཕར་འབད་རུང་སོ་ནམ་གྱི་ཐོན་ཤུགས་ཚུ་བཅུད་ཡོདཔ་དང་རྫས་སྦྱོར་མེདཔ་སྦེ་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མོང་སྒར་ན་རང་རྒེད་འོག་རོ་ལུང་གཡུས་ཚན་གྱི་ཏེ་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ལེ་ཤ་ར་བཙུགས་པའི་ནང་ལས་འོང་འབབ་མཐོ་ཤོས་ར་ཏེ་ཨམ་ཅུག་ལི་གིས་བཟོ་དོ་ཡོདཔ་ཨིན་པས། ཏེ་སོ་ནམ་པ་ཚུ་གིས་ཨམ་ཅུག་ལི་གི་ལཱ་འབད་དེ་ཏེ་ལོ་རེ་ཆ་ར་སྤྱི་སྙོམས་ལུ་ཏེ་འོང་འབབ་དངུལ་ཀྲམ་སྟོང་ཕྲག་50དེ་རེ་བཟོ་ཚུགས་པས་ཟེར་བཤད་ཅི། ཏེ་གཡུས་དེ་ཁ་ལས་ལོ་ལྟར་བཞིན་དུ་ར་ཨམ་ཅུག་ལི་མེ་ཊིག་ཊོན་13མ་ལངམ་རེ་ཐོན་དོ་ཡོདཔ་ཨིན་མས། སྤང་ཁང་གཡུས་ཚན་ལས་སྐྱེས་ལོ་27ལང་མི་པདྨ་བདེ་ཆེན་གྱིས་ཨམ་ཅུ་ཀུ་ལི་བཏོག་པའི་བསྒང་ར་ཨིན་མས། ཏེ་ཨ་ནི་ཨམ་ཅུ་ཀུ་ལི་གི་ཤིང་ཚུ་ལོ་དག་པ་ཅིག་གི་ཧེ་མ་མོ་རའི་ཕམ་གྱིས་བཙུགས་ཡོདཔ་སྦེ་བཤད་ཅི། མོ་གི་རྨགཔ་གིས་ཡང་ཨམ་ཅུ་ཀུ་ལི་ཚོགས་ཚོགསཔ་ཚུ་བཏོག་ནི་ནང་རུབ་དོ་ཡོདཔ་ད་ཁོང་གཉིས་ཀྱིས་ཨམ་ཅུ་ཀུ་ལི་ཚུ་མོང་སྒར་དང་བཀྲ་ཤིས་སྒང་གི་གཞུང་ལམ་བདའ་བཙོང་དོ་ཡོདཔ་ཨིན་མས། སོ་ནམ་པ་ལ་ལུ་ཅིག་གིས་ཨམ་ཅུ་ཀུ་ལི་བཙོང་མ་ཚར་མི་ཚུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་ཡང་བཙོང་པར་འགྱོ་དོ་ཡོདཔ་སྦེ་བཤད་ཅི། ད་རེས་ཁོང་ཆ་ཁྱབ་ཀྱིས་ཨམ་ཅུ་ཀུ་ལི་ཀེ་ཇི་གང་ལུ་དངུལ་ཀྲམ་70དང་100གི་བར་ན་སྦེ་བཙོངམ་ཨིན་མས། ཏེ་དཔེ་མ་བཟུམ་སྦེ་ར་སོ་ནམ་པ་ལེ་ཤ་ཅིག་གིས་ར་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་གི་ལཱ་འབདཝ་ཨིནམ་ད་ཁོང་མང་ཤོས་ཅིག་གིས་སླབ་མི་ནང་འོང་འབབ་འདི་དུམ་གྲ་རེ་སྦེ་ཡར་སེང་འགྱོ་དོ་ཟེར་ཨིན་མས། ཝག་ཙ་ཁར་ཙ་ཕི་ལི་ལག་ལ་སར། ཝག་ཙ་མང་པོ་ཅིག་འབད་དེ་གིས། ཨམ་ཅུ་ཀུ་ལི་བཙོང་སྟེ་འོང་འབབ་བཟོ་མི་འདི་ཨ་ལུ་ཚུ་གི་ཟད་འགྲོ་དང་དུས་རྒྱུན་གྱི་དགོས་མཁོ་ཚུ་ཉོ་ནིའི་དོན་ལུ་ལངམ་སྦེ། ཏེ་ཨམ་ཅུ་ཀུ་ལི་དག་པ་ཅིག་བྱ་དང་འབུཔ་ཚུ་གིས་བཟའ་དོ་ཡོད་རུང་གནོད་པ་དེ་ཅིག་ར་བཀལ་མི་ཚུགས་པས། ན་ཧིང་ང་གིས་འོང་འབབ་དངུལ་ཀྲམ་སྟོང་ཕྲག་20་དེ་ཅིག་བཟོ་ཚུགས་ཅི། ཏེ་དུས་ཅི་སྟོང་ཕྲག་50་དེ་ཅིག་ཐོབ་པའི་རེ་བ་བསྐྱེད་དོ། བུ་ད་ཟེར་ཁྱོད་ན་ནིང་རི་ཕང་ལུ། ཡང་ནིང་ཁའི་དུར་ཕང་ཉོང་པ་ད་རེས་50་ཕང་དུ་ཉོང་པི་དོ་ལ་སར། སོ་ནམ་པ་ཚུ་གིས་མ་འོངས་པའི་ནང་ཡང་ཨམ་ཅུ་ཀུ་ལི་ལས་བརྟེན་འོང་འབབ་བཟོ་ནིའི་དོན་ལས་ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནིའི་ལས་འགུལ་དང་འབྲེལ་ཨམ་ཅུ་ཀུ་ལི་གི་ལྕངམ་ཚུ་བཙུགས་ཡོདཔ་སྦེ་བཤད་ཅི། ཏེ་སོ་ནམ་པ་ཚུ་གིས་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་དང་གཅིག་ཁར་གཞན་ཚོད་བསྲེ་ལེ་ཤ་ཅིག་ར་བཙུགསཔ་ཨིནམ་ད་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནིའི་དོན་ལུ་ཆབ་གསང་གི་མཐུན་རྐྱེན་ཡོད་མི་ཚོད་བསྲེ་བཙོང་སའི་ས་གོ་ཅིག་ན་ཧིང་རྐྱབ་ཡོདཔ་ཨིན་མས། ཨམ་སི་ག་འདི་ལ་གནམ་ས་མེད་ཨོ་མ་སི་ཛན་གྱི། ད་རིས་ཨམ་ཅུ་ཀུ་ལི་ཚོགས་པའི་དུས་ཚོད་ཨིན། ང་བཅས་ཧ་ལམ་ཅིག་གིས་ར་ཨམ་ཅུ་ཀུ་ལི་བཙོང་སྟེ་འོང་འབབ་དངུལ་ཀྲམ་སྟོང་ཕྲག་60་དང་70་གི་བར་ན་བཟོཝ་ཨིན། ངེ་གི་ཤིང་ཚུ་རྡོག་མ་བཏགས་ནི་འགོ་བཙུགསཔ་ཅིག་ཨིན། ནམ་དུས་སོ་སོ་ལུ་ང་བཅས་ཀྱིས་སེམས་ཅུམ་དང་གེ་ཛ་བཙོང་སྟེ་འོང་འབབ་ཐོབ་མི་འདི་གིས་ཚྭ་དང་མར་ཁུ་དེ་ལས་གཞན་མི་ཁག་ཆེ་བའི་ཅ་ལ་ཚུ་ཉོཝ་ཨིན། བཙོང་ནི་ཨའི་བ་ཁུ་དང་འོང་དོ་བ་ཚ་ཚུ་ཏུ་ལེན་ནི་ཟན་ཅ་ལ། ཏེ་སོ་ནམ་དང་སྒོ་ནོར་གཅིག་བསྡོམས་སྙན་ཞུ་དང་འཁྲིལཝ་ད་ན་ཧིང་འབྲུག་ལས་ཨམ་ཅུ་ཀུ་ལི་མེ་ཊིག་ཊོན་704་ཐོན་ས་ལས་མེ་ཊིག་ཊོན་87་ལྷགཔ་ཅིག་མོང་སྒར་ལས་ཐོན་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བན་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་ཏེ་སྒོགཔ་གི་ལཱ་འབད་ནི་ལུ་དང་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་སོན་འདི་ཐོབ་པའི་ཤུལ་ལུ་མོང་སྒར་ས་གླིང་རྒེད་འོག་ཀ་ལ་པ་གཡུས་ཚན་གྱི་སོ་ནམ་པ་ཚུ་གིས་ཡང་ཏེ་ཚོང་འབྲེལ་གྱི་དོན་ལུ་སྒོགཔ་གི་ལཱ་གུ་ཤུགས་བཏོན་དོ་ཡོདཔ་ཨིན་མས། ས་གླིང་རྒེད་འོག་ཀ་ལ་པང་གཡུས་ཚན་ལས་སྐྱེས་ལོ་29་ལང་མི་བསོད་ནམས་རྒྱལ་མཚན་དང་ཁོ་གི་ཨམ་སྲུ་གིས་འཕྲལ་ཁམས་ཅིག་ཁར་ཁོང་རའི་ཞིང་ཁ་ལས་སྒོགཔ་ཀེ་ཇི་སྟོང་ཕྲག་ལྷགཔ་ཅིག་སྤོ་ཡོདཔ་ཨིན་མས། 1 month 1 month का चलिए सर, जो कि हिसाब पे आओगे सर। ཁོང་གཉིས་ཀྱིས་སྒོགཔ་ཚུ་བཙོང་པར་འབག་མ་འགྱོ་བའི་ཧེ་མ་ལེགས་ཤོམ་སྦེ་བསལ་དོ་ཡོདཔ་ད་བདུན་ཕྲག་ཨ་རྟག་ར་རྒྱལ་སྲུང་སྦྱོང་བརྡར་ལྟེ་བ་ནང་སྒོགཔ་ཚར་རེ་བཙོང་དོ་ཡོདཔ་སྦེ་བཤད་ཅི། ད་རེས་སྒོགཔ་ཀེ་ཇི་གང་ལུ་དངུལ་ཀྲམ་60་རེ་ཐོབ་དོ་ཡོདཔ་ད་རྒྱལ་པོ་ཤིང་དང་ལི་མི་ཐང་ལུ་མི་རློབས་ཡར་སེང་འགྱོ་ཡོདཔ་ལས་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་མིན་འདུག་ཟེར་བཤད་ཅི། ད་ང་བཅས་ཀྱིས་ད་ཨིན་ཌི་ཡ་ལུ་ར་ད་ཌི་པེནཌ་འབད་དེ་འབད་བ་ཅིན་ཏེ་ད་སྐབས་ཅིག་ལས་ར་ཨ་ནི་ད་མོན་སུན་གྱི་སི་ཛན་འདི་ནང་ལུ་ཁོང་གིས་མར་ལུ་ཨ་ནི་མ་པ་ར་འོང་མི་ཚུགས་པས་ལགས། ཨ་ནི་སྐབས་སུ་ལུ་ང་བཅས་ནཱ་ལྷོདཔ་ད་150་པར་ཀེ་ཇི་ཨ་ནེམ་ཅིག་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་འཁོད་ལས་ར་ཐོན་ཚུགས་པས་ལགས། དེ་འབདཝ་ད་གཙོ་བོ་ར་ང་བཅས་ཀྱིས་ད་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཅིག་མ་ཐོབ་ཨིན་ན་ཡང་ན་ད་ཡུད་འདི་ཚུ་ཅིག་འདི་ཡུད་འདི་ཚུ་ནཱ་གཡུས་སྒོ་ནང་སྡོད་མ་ཚུགས། ཏེ་ད་གཡུས་སྒོ་ནང་སྡོད་མི་ག་ར་གང་ག་གིས་འབད་ལགས། ཨ་ནི་འབད་ནི་འདི་གིས་ལཱ་འབད་མ་ཚུགས་པར་ཨ་ནི་སྦེ་ལུས་སོཔ་མས་ལགས། དེ་འབདཝ་ད་ད་ང་ར་གིས་ནཱ་བལྟ་བའི་སྐབས་སུ་བལྟ་བ་ཅིན་ལགས། ད་ཨོ་ནི་ཡན་འདི་རོགས་ཨིན་ཌི་ཡ་གི་རྒྱལ་ཁབ་ལས་ཐོན་མི་དང་ཏེ་ང་བཅས་ཀྱི་ཐོན་མི་འདི་ཧ་ལམ་ཅོག་ར་གཅིགཔ་སྦེ་པྲོ་ཌག་ཤཱན་གནམ་མེད་ས་མེད་ཧའི་སྦེ་ར་འོངམ་མས་ཟེར་ལགས། ད་རུང་ཁོ་གིས་སླབ་མི་ནང་དུས་ཅི་འོང་འབབ་ཨོ་ཏོག་ཏོ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ཀྱིས་ཨིན་ཀམ་ད་ཅི་བཟོ་ནི་ལུ་ཇེ་ནེ་རེཊ་འབད་ནུག། ཨིན་ཀམ་ཨ་རའུནཌ་ང་བཅས་ཀྱིས་ད་ཨོ་ནི་ཡན་ལས་ར་བརྟེན་ཏེ་ད་ང་བཅས་གནམ་མེད་ས་མེད་རྒྱབ་སྦོམ་སྦེ་མ་འབད་འབད་ནི་འདི་གིས་སོ་ད་ཝན་སི་ཛན་ནང་ལུ་ཧ་ལམ་ད་20-30,000་དེ་ཅིག་ཏེ་ར་ཨོ་ནི་ཡན་ད་ཨིན་ཀམ་འདི་འོངམ་མས་ལགས། དེ་འབདཝ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ད་ལྟོ་ང་བཅས་2་མེ་ཊིག་ཊོན་འདི་ཚུ་བཙོང་ད་པ་ཅིན་ཏེ་1 ལེག་པ་ལཱསི་ང་བཅས་ཀྱིས་སྨོ་ལགས་ཝན་ད་འབུམ་གཅིག་དེ་ཅིག་གི་ནང་ལུ་ར་ད་འོང་ནི་གི་གོ་སྐབས་འདུག་ཟེར་ལགས། ད་འོང་འབབ་འདི་ལགས། 86.5. Yeah, that's good. སོ་ནམ་བཟུམ་སྦེ་ར་ཀ་ལ་པང་གཡུས་ཚན་གྱི་སོ་ནམ་པ་ལྔ་གིས་ཡང་ཚོང་འབྲེལ་གྱི་དོན་ལུ་སྒོགཔ་གི་ལཱ་འབད་དོ་ཡོདཔ་ཨིན་མས། ཏེ་བན་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་འཁྲིལཝ་ད་ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའི་ཐོག་ལུ་མོང་སྒར་གྱི་ཁྱིམ་གུང་པ་360་མ་ལམ་ཅིག་ལུ་སྒོགཔ་གི་སོན་བཀྲམ་སྟེ་ཡོད་ཟེར་བཤད་ཅི། ད་རེས་ཚུན་གཡུས་ཚན་14་ལས་སྒོགཔ་མེ་ཊིག་ཊོན་60་དེ་ཅིག་བསྡུ་ཡོད་ས་ལས་མཐོ་ཤོས་ར་ཀ་ལ་པང་གཡུས་ཚན་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་བོ་ལི་བོལ་ཚོགས་པ་གིས་ཐིམ་ཕུག་ལྕང་གླིང་མི་ཐང་གི་ཏེ་བོ་ལི་བོལ་རྩེད་ཐང་ནང་ལུ་འཛམ་གླིང་བོ་ལི་བོལ་གྱི་ཉིནམ་འགོ་དང་པ་འདི་བརྩི་སྲུང་འབད་ནུག། ཏེ་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ཏེ་ཚོགས་པ་གིས་སྤྱི་ལོ་2005་ལོའི་སློབ་གྲྭ་ཁག་གི་བར་ན་གི་ཏེ་བོ་ལི་བོལ་འགྲན་བསྡུར་དེ་འགོ་བཙུགས་ཡོདཔ་ཨིན་མས། ཏེ་འགྲན་བསྡུར་ལས་རིམ་འདི་ནང་ལུ་ཏེ་ན་གཞོན་ཚུ་གིས་བོ་ལི་བོལ་རྩེད་ནི་ལུ་ཏེ་དང་འདོད་བསྐྱེད་མི་མང་སུ་འོང་བཅུག་ནི་གི་དོན་ལུ་འགོ་འདྲེན་འཐབ་ནུག། ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་ནི་ཨིན་མི་ལས་རིམ་འདི་ནང་རྫོང་ཁག་ཁག་ལས་སློབ་ཕྲུག་550་དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་ཨིན་མི་སློབ་གྲྭ་ཁག་གི་བོ་ལི་བོལ་འགྲན་བསྡུར་འདི་ནང་ཕོ་སྐྱེས་ཀྱི་སྡེ་ཚན་35དང་ཨམ་སྲུ་གི་སྡེ་ཚན་11གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཕོ་སྐྱེས་ཀྱི་དབྱེ་ཁག་ནང་སྡེ་ཚན་བརྒྱད་སྦེ་བགོ་ཞིནམ་ལས་སྡེ་ཚན་རེ་ལས་དྲག་ཤོས་འཐུས་མི་གཉིས་ཀྱིས་བཏོན་བཏང་ནིའི་སྐོར་ཐེངས་ནང་གོ་སྐབས་ཐོབ་ནི་ཨིན་མས། འགྲན་བསྡུར་ལས་རིམ་འདི་གནངས་ཚེ་མཇུག་བསྡུ་ནི་ཨིན་མས། འདི་བཟུམ་གྱི་གོ་སྐབས་ཐོབ་སྦེ་ང་བཅས་ཕན་ཐོགས་མས་ཞུ་ནི་ལགས། ང་བཅས་ཀྱི་སི་ཀིལ་ལོ་ཀོན་ཕི་ཌེནསི་ལོ་ཨ་ནི་ཌེ་ཝེ་ལོབ་འགྱོཝ་མས་ཞུ་ནི་ལགས། དེ་ལས་ཨ་ནི་ཌེ་ཝེ་ལོབ་འགྱོ་སྦེ་དེ་ལས་ཆ་རོགས་གསརཔ་གསརཔ་ད་ཅི་ཁ་རེ་ཆེ་བ་ཐོབ་མས་ལགས། ཆ་རོགས་གསརཔ་གསརཔ་འདི་ཅི་ཁ་རེ་ཐོབ་སྦེ་ཁོ་དང་མཉམ་ལོ་རེ་ལྷབ་སྦེ་ཨ་ནི་སྦེ་དགའ་ཚོར་སེམས་ལས་ཧ་ཡང་འགྱོཝ་མས་ཞུ་ནི་ལགས། ཏེ་རྩེད་རིགས་འདི་ལས་བརྟེན་ཏེ་གིས་སྦེ་ར་ཏེ་ང་བཅས་གཟུགས་ཁམས་ལུ་ཏེ་ལུས་སྦྱོང་ཐོབ་པས་ཞུ་ནི་ལགས། ང་བཅས་རྩེད་རིགས་འདི་རྩེ་བའི་སྐབས་སུ་ལུ་ཏེ་རྒྱལ་ནི་གི་མནོ་བསམ་མེན་པར་ཞིན་ན་སྦེ་ཏེ་ང་བཅས་ར་ཊིམ་ཀོ་པ་རེ་ཤཱན་གྱི་ཐོག་ལས་སྦེ་ཏེ་ནང་ན་ལུ་ཁ་སླབ་སྟེ་གིས་སྦེ་ཏེ་ག་དེ་སྦེ་རྩེད་ནི་ཨིན་ན་གི་ཏེ་དུས་སུ་ཊིམ་ཀོ་པ་རེ་ཤཱན་འདི་ཚུ་ཡང་ཏེ་བིལཌ་ཨཔ་འགྱོ་ཚུགས་པས་ཞུ་ནི་ལགས། ཏེ་གསུམ་པ་སོངམ་ད་ལུ་ཏེ་རྫོང་ཁག་ཁག་གི་ཏེ་སློབ་གྲྭ་ཚུ་ཏེ་ང་བཅས་ནཱ་ལས་རིམ་ནང་ལུ་ཏེ་བཅའ་མར་གཏོགས་པར་འོང་སྟེ་གིས་སྦེ་ཏེ་ང་བཅས་དམིགས་བསལ་གྱིས་ཏེ་དེ་ནང་ལུ་ཏེ་ཁ་སླབ་སྟེ་གིས་སྦེ་ང་བཅས་ཏེ་མཐུན་སྒྲིལ་བཟོ་ཚུགས་པས་ཟེར་ཞུ་ནི་ལགས། ང་བཅས་ཀྱིས་ཕརསཊ་མེཆ་འདི་ཕམ་སོང་ཟེར་ཞུ་ནི་ཨིན་ལགས། ཏེ་ནཱ་ལས་བཙག་འཐུ་འདི་ཁོང་གཉིས་རྐྱངམ་ཅིག་འབད་ནི་མས་པ་ལགས། ཨང་དང་པ་གཉིས་པ། ཏེ་ང་བཅས་ཀྱིས་ཤུལ་མ་གི་ཐོབ་ཚུགསཔ་སྦེ་ར་འབད་ནི་ལགས། ཏེ་ཨ་ནི་བཟུམ་འགོ་འདྲེན་འཐབ་སྦེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་ང་བཅས་མོ་ན་གཞོན་ཚུ་ངལ་གསོའི་སྐབས་རིག་རྩལ་གསརཔ་མ་འདྲཝ་ལེ་ཤ་ཐོབ་ཚུགས་མ་ཚད་ཨ་ནི་བཟུམ་ནང་བཅའ་མར་གཏོགས་སྦེ་ཏེ་རྙོག་འཛིང་ཚུ་ཡང་སྤང་ཚུགས་པས་ཟེར་ཞུ་ནི་ལགས། ཏེ་ཨམ་སྲུ་གི་དབྱེ་ཁག་ནང་ཐིམ་ཕུག་ཧཱ་མགར་ས་སྤ་རོ་དེ་ལས་དར་དཀར་ན་ལས་སྡེ་ཚན་11ཡོདཔ་ད་ཨམ་སྲུའི་སྡེ་ཚན་གྱི་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིན་མས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་ལས་རིམ་འགོ་འདྲེན་འཐབ་དགོ་མི་འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་ཐོབ་ནི་འོས་འབབ་ཡོད་མི་སློབ་ཕྲུག་ལྕོགས་གྲུབ་དང་རིག་རྩལ་ཡོད་མི་ཚུ་བལྟ་ནིའི་དོན་ལུ་ཨིན་ཟེར་བཤད་ཅི། ད་རུང་ཚོགས་པ་གིས་སླབ་མི་ནང་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་ལུ་མི་འཁོར་ལམ་བཀྱེ་ཏོ་འགྱོ་སའི་གི་ཏེ་ས་གོ་ཚུ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་མོང་སྒར་གྱི་སོ་ནམ་པ་ཚུ་གིས་ཏེ་ཚོང་འབྲེལ་གྱི་དོན་ལས་སྒོགཔ་གི་ལཱ་འགོ་ཤུགས་བཏོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5་པའི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་ཚེས་14གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཏེ་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནིམ་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་1765262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་ཏེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། འདི་དང་ལྷག་པའི་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀག་སྟེ་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་མའི་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་མའི་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཨིན་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ ཨ་ནི་འདི་ང་ལོ་9 10 དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་ར་ཏེ་དྲིལ་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱད་མེད་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ང་བཅས་ནང་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱད་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཡང་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིག་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་ནང་འབད་བ་ཅིན་ག་ཅི་ར་ཡོདཔ་ཨིན་ན་ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གིས་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་གཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱིས་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནཱ་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅི་དང་ཨེ་པཱལ་ཅི་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་སྡོད་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོ་ཊལ་པོརོ་ཌག་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་མ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔཊ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རེས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་དེ་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་བཞི་ད་ལུ་འགོ་ཐོག་དང་པ་ནང་ཏོ་ལོབ་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་བཞི་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་ གཞན་མི་གི་དགའ་བ་དང་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་ར་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12འདུག། ཟླཝ་12ཡོད་པའི་གི་ནང་ལུ་ཏེ་ཟླཝ་12འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་ཨིན། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་བཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་ད་ང་བཅས་ར་ནཱ་དི་ཧེ་པི་ནེསི་ཕཱམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་འཇམ་ཡོད། ལ་ལུ་འདི་འཇམ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་འཇམ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་འཇམ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་བླུགས་པས། ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ད་ཚི་མ་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅི། ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་ ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩེ་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལག་ཏོག་ཙེ་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་ཐོན་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་འབད། སྲིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནི་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་100000སྔན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་176262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714 དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་མི་འཁོར་ལམ་བཀལ་ཏོ་འགྱོ་སའི་གི་ས་གོ་ཚུ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། བོད་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་མོང་སྒར་གྱི་སོ་ནམ་པ་ཚུ་གིས་ཚོང་འབྲེལ་གྱི་དོན་ལས་སྒོགཔ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། སྤྱི་ལོ་2026ལོའི་AFC ཨམ་སྲུའི་རྐང་རྩེད་ཀྱི་ཏེ་གོ་སྐབས་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་ཨམ་སྲུའི་སྡེ་ཚན་གྱིས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཧེ་མའི་ཟླཝ་ནང་སྐྱེས་ལོ་21ལང་མི་ཨམ་སྲུ་ཅིག་ཐིམ་ཕུག་ཟི་ལུ་ཁ་གི་ཟེབ་ར་ཀོརོ་སིང་ཟེར་མི་འཁོར་ལམ་བཀལ་ཏོ་འགྱོ་སའི་གི་ས་གོ་ནང་ལུ་ཏེ་སྣུམ་འཁོར་གྱིས་ཐུག་བཀོ་བའི་གི་ཤུལ་ལུ་རྐང་སྟོང་སྦེ་འགྱོ་མི་དང་དེད་གཡོགཔ་གཉིས་ཆ་ར་གི་ཉེན་སྲུང་ལུ་ཚ་གྱང་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཧེ་མའི་ལོ་ཚུ་ནང་ལས་ཏེ་ཐིམ་ཕུག་ལུ་མི་འཁོར་ལམ་བཀལ་ཏོ་འགྱོ་སའི་གི་ས་གོ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་མི་མང་དང་ཁྲིམས་སྲུང་སྣུམ་འཁོར་བདའ་འཐུན་སྡེ་ཚན་གྱིས་ཏེ་དཀའ་ངལ་ཚུ་སེལ་ནིའི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། ཏེ་སྤྱི་ལོ་2021ལས་ད་ལྟོ་ཚུན་ཚོད་ཐིམ་ཕུག་ལུ་སྣུམ་འཁོར་གྱིས་མི་ཐུག་བཀོ་མི་གནད་དོན་25ཐོ་བཀོད་འབད་ནུག། སྤྱི་ལོ་2021ལུ་ཐིམ་ཕུག་ལུ་མི་འཁོར་ལམ་བཀལ་ཏོ་འགྱོ་ས་ལུ་སྣུམ་འཁོར་གྱིས་ཐུག་བཀོ་མི་གནད་དོན་གཅིག་ལས་བརྒལ་མ་ཐོན་རུང་སྤྱི་ལོ་2022ལུ་གནད་དོན་ཁག་གསུམ་སྙན་ཞུ་འབད་ནུག། དེ་ལས་ཚུར་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྙན་ཞུ་དྲུག་དང་ན་ཧིང་འབད་བའི་སྒང་ལས་སྙན་ཞུ་12ཐོ་བཀོད་འབད་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་ལྔ་པ་རྫོགས་རྫོགསཔ་ལུ་མི་སྣུམ་འཁོར་གྱིས་ཐུག་བཀོ་མི་སྙན་ཞུ་ཁག་གསུམ་ཐོ་བཀོད་འབད་ནུག། ཏེ་ཁྲིམས་སྲུང་སྣུམ་འཁོར་བདའ་འཐུན་སྡེ་ཚན་དང་འཁྲིལ་བ་ཅིན་རྐྱེན་ངན་མང་ཤོས་ཅིག་ར་དམིགས་བསལ་གྱིས་དེད་གཡོགཔ་ཚུ་གིས་རྐང་སྟོང་སྦེ་འཁོར་ལམ་བཀལ་ཏོ་འགྱོ་མི་ཚུ་བཏང་མ་བཏུབ་མི་དང་ལམ་བཀལ་ཏོ་འགྱོ་ས་ལྷོདཔ་ད་སྣུམ་འཁོར་གྱི་ཤུགས་ཚད་མར་ཕབ་མ་འབད་བར་ལམ་ལུགས་ཚུ་ལུ་གནས་མ་བཏུབ་མི་ལུ་བརྟེན་བྱུང་ཡོདཔ་ཨིན་མས། དེ་དང་གཅིག་ཁར་རྐང་སྟོང་སྦེ་ལམ་བཀལ་ཏོ་འགྱོ་མི་ཚུ་གིས་སླབ་མི་ནང་དེད་གཡོགཔ་ལ་ལུ་ཅིག་གིས་ལམ་ལུགས་ལུ་གནས་མ་བཏུབ་མི་དང་ལ་ལུ་ཅིག་གིས་ལམ་འགྲུལ་ཉེན་སྲུང་གི་ཐད་ཁར་ག་ར་གིས་འགན་ཁུར་འབག་དགོཔ་སྦེ་བཤད་ཅི། སྣུམ་འཁོར་ཤུགས་སྦེ་འོང་མི་མཐོངམ་ད་འདྲོག་ར་འདྲོག་པས། ཏེ་དེད་གཡོགཔ་ལ་ལུ་ཅིག་གིས་མི་འཁོར་ལམ་བཀལ་ཏོ་འགྱོ་ས་ལྷོད་རུང་ཤུགས་ཕབ་མ་བཏུབ་ལས་འགྱོ་འགྱོ་དགོཔ་ཐོནམ་མས། ལམ་འགྲུལ་པ་འདི་ཚུ་འདི་ལ་ལུ་ཁས་ཆེ་འོང་། ལ་ལུ་ཧ་མ་གོ་མི་འོང་། ཏེ་ཨ་ནི་ཧ་མ་གོ་མི་འདི་ཚུ་གིས་འདི་སྣང་མེད་སྦེ་འགྱོ་འོང་མས་ལགས། ད་ཨ་ནི་འབདཝ་ད་ལུ་འདི་ད་མ་དེད་གཡོགཔ་འདི་ཚུ་འདི་ཁས་ཆེ་འོང་མས་ལགས། ཁོང་ཚུ་འདི་ལྟ་བུ་སྦེ་ར་འདི་དེད་གཡོགཔ་བཏང་འདི་དེ་སྦེ་འབད་ག་དེ་འབད་ནི་ན་གོ་དེ་འབད་ནི་འདི་ཚུ་འདི་ཁོང་གིས་ག་དེ་འབད་རུང་འདི་ད་ཨ་ཕི་མི་གིས་འདི་ལམ་ཀོ་རོསི་འབད་དོ་ཟེར་འབདཝ་ལུ་ཡང་ཅིན་འདི་ཁོང་གིས་བྲེཀ་ར་ཕེལ་ཐོན་ན་མ་ཤེས། དེ་མེད་པ་ཅིན་ཁོང་གིས་བཀག་དགོཔ་ཁག་ཆེ་ནི་མས་ལགས། དེ་དང་གཅིག་ཁར་དེད་གཡོགཔ་ཚུ་གིས་ཡང་མི་ལམ་བཀལ་ཏོ་འགྱོ་མི་ཚུ་གིས་ཡང་ཉེན་སྲུང་གི་ལམ་ལུགས་ལུ་གནས་མི་བཏུབ་པས་ཟེར་ཨིན་མས། ད་རུང་དེད་གཡོགཔ་ཚུ་གིས་ཐུག་རྐྱེན་གྱི་ཉེན་ཁ་ཆེ་སུ་སྦེ་ཡོདཔ་ལས་དཀའ་ངལ་འདི་སེལ་ནིའི་དོན་ལུ་ལམ་གྱི་གུ་ལས་མི་འགྱོ་སའི་ཟམ་ཚུ་རྐྱབ་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། མི་ལ་ལུ་ཅིག་གིས་འབད་བ་ཅིན་ཏེ་ཁོང་གིས་བཀལ་ཏོ་ས་གི་ཁོང་གི་རང་དབང་ཨིན་ཟེར་དེ་ལས་ཕར་ཚུར་ག་ནི་ཡང་བལྟ་ནི་མེད་པར་ཏེ་ཁོང་རང་གི་སྣང་བ་གང་ཤར་གྱི་ཐོག་ལས་སྦེ་ཕྲང་ཕྲང་སྦེ་ཨ་ནི་བཀལ་ཏོ་སྦེ་འགྱོ་ས་དོ་བཀལ་ཏོ་སྦེ་འགྱོ་སྦེ་ཨ་ནི་འབདཝ་ད་ལུ་ཏེ་ང་བཅས་ཡང་ཏེ་སྐབས་སྐབས་ང་བཅས་ག་རི་བཏང་མི་འདི་ཚུ་ཡང་ཏེ་ཚབ་ཚབ་རེ་རེ་འབདཝ་ད་ལུ་ཁ་ཐུག་རྐྱབ་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་སྟེ་ཡོད་ཟེར་ཞུ་ནི་ལགས། ཏེ་ཟེ་བར་ཀོ་རོསི་ཨིན་ཟེརཝ་ད་ལུ་ཌའི་རེཀཊ་ག་རི་གི་ཏེ་འགོ་བཙུགས་པའི་ལཱ་ཁག་འདུག། ཏེ་སྐབས་འཕྲུལ་ཆས་ཀྱི་ཅ་ལ་སྦེ་འབད་ནི་ཨ་ནི་ཅིག་དཀའ་ངལ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་རྐང་ཟམ་གུ་ལྷོདཔ་ད་ལུ་ཨ་ནི་ག་ཅི་ལོ་ཨོ་ལོ་ཁ་ཟམ་བཟུམ་སྦེ་ཏེ་འབད་བ་ཅིན་མ་པ་ཨ་ནི་བཟུམ་སྟབས་བདེ་ཨ་ནི་དེ་ཟེར་ཞུ་ནི་ལགས། ཏེ་ཐོག་ཁ་ལས་ཟམ་མེད་པ་ཅིན་ཏེ་ཟེ་བར་ཀོ་རོསི་ནང་བཟུམ་སྦེ་དཀའ་ངལ་མི་ཐོན་ནི་མས་ཟེར། ཏེ་ཁྲིམས་སྲུང་སྣུམ་འཁོར་བདའ་འཐུན་སྡེ་ཚན་གྱི་འགོ་དཔོན་ཚུ་གིས་སླབ་མི་ནང་ལམ་བཀལ་ཏོ་འགྱོ་ས་ལྷོདཔ་ད་དེད་གཡོགཔ་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་གིས་སྣང་དག་བསྐྱེད་མ་བཏུབ་མི་ལུ་ཚ་གྱང་སྦོམ་ཅིག་ཨིན་མས་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འཕྲོ་མཐུད་དེ་ར་འབད་དོ་ཡོད་རུང་དེད་གཡོགཔ་མང་ཤོས་ཅིག་གིས་ལམ་ལུགས་འདི་ལུ་སྣང་མེད་སྦེ་བཞགཔ་མས་ཟེར་ཨིན་མས། དེ་བཟུམ་སྦེ་རྐང་སྟོང་སྦེ་འགྱོ་མི་ཚུ་གིས་འབད་རུང་ངོས་འཛིན་འབད་ཡོད་པའི་ལམ་བཀལ་ཏོ་འགྱོ་ས་ལས་མེན་པར་གཞན་ཁ་ལས་འགྱོ་ནི་དང་སྣུམ་འཁོར་འོང་མི་ཚུ་ལེགས་ཤོམ་སྦེ་མི་བལྟ་བས་ཟེར་བཤད་ཅི། དེ་བཟུམ་སྦེ་མི་དང་སྣུམ་འཁོར་འུ་བརྗེ་འཐབ་སའི་ས་གོ་ནང་འཁོར་ལམ་གྱི་གུ་ལས་དང་འོག་ལས་རྐང་སྟོང་སྦེ་འགྱོ་སའི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་འགོ་དཔོན་དང་དེད་གཡོགཔ་ཚུ་གིས་ལམ་བཀལ་བཏོག་འགྱོ་ས་ལུ་རྟགས་དཀརཔོ་སྦེ་བཀལ་ཡོད་མི་ལ་ལུ་ཅིག་ཡལ་འགྱོ་སྟེ་ཡོདཔ་ལས་སྣུམ་འཁོར་འོང་མི་ཚུ་གིས་ལེགས་ཤོམ་སྦེ་མཐོང་མི་ཚུགས་པས་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་འཁོར་ལམ་གྱི་གུ་ལས་དང་འོག་ལས་རྐང་སྟོང་སྦེ་འགྱོ་སའི་ལམ་བཏོན་ནིའི་དོན་ལས་འབྲེལ་བ་ཡོད་པའི་དབང་འཛིན་ཚུ་དང་ལོ་རྒྱུས་ཚུ་སླབ་པའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ལམ་བདའ་ཡོད་མི་རྟགས་ཚུ་འཕྲལ་འཕྲལ་ར་བཀག་ར་བཏང་དོ་ཡོདཔ་མ་ཚད་ད་ལས་ཕར་ལཱ་འདི་འབད་ནི་གི་དོན་ལས་མི་སྡེ་ཚན་ཅིག་སོ་སོ་སྦེ་ར་བཞག་སྟེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་དར་དཀར་སྒོ་བཞི་རྒེད་འོག་གི་རྒཔོ་གི་གོ་གནས་ཀྱི་དོན་ལས་ཏེ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་སྐྱེས་ལོ་32ལང་མི་ཚེ་རིང་རྡོ་རྗེ་གིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་རྒཔོ་གི་གོ་གནས་ཀྱི་དོན་ལུ་འདེམས་ངོ་ཕོ་སྐྱེས་གསུམ་ཐོན་ས་ལས་ཚེ་རིང་རྡོ་རྗེ་གིས་ཚོགས་རྒྱན་573ཐོབ་ནུག། ཏེ་རྒཔོ་གི་ས་སྟོང་དེ་ཧེ་མའི་རྒཔོ་དེ་དུས་ཅི་སྤྱི་ཟླ་5པའི་ནང་ལུ་ཏེ་ན་སྟེ་གྱོངས་སོང་བའི་ཤུལ་ལུ་ཐོན་ཡོདཔ་ཨིན་པས། དེ་བཟུམ་སྦེ་ཏེ་སྤུ་ན་ཁ་བར་པ་རྒེད་འོག་སོབ་ས་ཁ་ཧེ་བ་ཁ་གཞིས་ཁ་སྤྱི་འོག་གི་ཏེ་ཚོགས་པ་གི་གོ་གནས་ཀྱི་དུས་མིན་བཙག་འཐུ་གི་ནང་ལས་སྐྱེས་ལོ་48ལང་མི་ཀུན་ལེགས་ཀྱིས་ཏེ་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་ཚོགས་པའི་འདེམས་ངོ་ཀུན་ལེགས་དང་གཅིག་ཁར་ལུ་ཏེ་ཨམ་སྲུ་གཉིས་ཀྱིས་དོ་འགྲན་འབད་ཡོདཔ་ད་དེ་ཁར་ཚོགས་རྒྱན་ཡོངས་བསྡོམས་190ས་ལས་ཏེ་ཀུན་ལེགས་ཀྱིས་ཚོགས་རྒྱན་70ཐོབ་སྟེ་སྦེ་ཚོགས་པ་སྦེ་བཙག་འཐུ་གྲུབ་ནུག། ཏེ་ཚོགས་པའི་དུས་མིན་བཙག་འཐུ་དེ་ཡང་ཧེ་མའི་ཚོགས་པ་དེ་གྱོངས་སོང་བའི་ཤུལ་ལུ་འགོ་འདྲེན་འཐབ་ཡོདཔ་ཨིན་པས། འབྲུག་ལུ་སོ་ནམ་པ་ལ་ལུ་ཅིག་གིས་ཏེ་རང་བཞིན་སོ་ནམ་གྱི་ལཱ་འབད་ནི་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན་པས། དེ་གི་གྲས་ཁར་ཅིག་ཐིམ་ཕུག་སྨད་ཝང་རྒེད་འོག་བྱ་སྡིངས་ཁ་ལུ་ཏེ་སོ་ནམ་པ་སྡེ་ཚན་ཅིག་ཡོད་མི་དེ་ཨིནམ་ད་སྡེ་ཚན་དེ་གིས་ཏེ་འོང་འབབ་དང་ཐོན་ཤུགས་ཡར་སེང་འབད་ནི་གི་དོན་ལུ་ཏེ་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་པས། ཏེ་སྡེ་ཚན་དེ་སྤྱི་ལོ་2019ལུ་གཞི་བཙུགས་འབད་དེ་ཡོདཔ་ད་ད་རེས་གཞུང་གིས་རྒྱབ་སྐྱོར་འབད་དེ་རང་བཞིན་སོ་ནམ་གྱི་ལཱ་དེ་ཡུན་བརྟན་དང་གཅིག་ཁར་ལུ་འོང་འབབ་ཡོདཔ་སྦེ་འགྱུར་བའི་རེ་བ་བསྐྱེད་དེ་འདུག། ཨ་ནི་འདི་ཐིམ་ཕུག་སྨད་ཝང་རྒེད་འོག་གི་བྱ་སྡིངས་ཁ་གཡུས་ཚན་ཨིན་མས། གཡུས་ཚན་འདི་ནང་ཁྱིམ་གུང་པ་36ཡོད་ས་ལས་18ཀྱིས་ས་གཞི་ཨེ་ཀར་9ལྷགཔ་ཅིག་ནང་རང་བཞིན་སོ་ནམ་གྱི་ལཱ་འབད་དོ་ཡོདཔ་ཨིན་མས། ན་ཧིང་གཡུས་ཚན་ནང་གི་རང་བཞིན་སོ་ནམ་པའི་སྡེ་ཚན་འདི་གིས་ལོ་ཐོག་དང་ཚོད་བསྲེ་ཀེ་ཇི་8000མ་ལངམ་ཅིག་བཏོན་ཡོདཔ་ད་དུས་ཅི་ཐོན་ཤུགས་འདི་ཀེ་ཇི་9500ལྷགཔ་ཅིག་ཐོན་པའི་རེ་བ་འདུག། སྡེ་ཚན་འདི་ནང་འཐུས་མི་18ཡོདཔ་ད་ན་ཧིང་ཁོང་ཆ་ཁྱབ་ཀྱིས་འོང་འབབ་དངུལ་ཀྲམ་འབུམ་དྲུག་དང་སྟོང་ཕྲག་40མ་ལངམ་ཅིག་བཟོ་ཡོདཔ་སྦེ་བཤད་ཅི། ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཧ་མི་གོ་བས་ལགས། རང་བཞིན་སོ་ནམ་གྱི་མཐུན་རྐྱེན་ཟེརཝ་ད་ལུ་ཏེ་ད་མིག་ཏོ་ཁ་ལུ་བལྟ་ནི་འབད་རུང་ཡང་ཏེ་མཛེས་ཏོག་ཏོ་ཅིག་མེད། ཏེ་ག་ར་འབུ་པ་གིས་བཟའ་འབདཝ་ད་ལུ་ཏེ་འདི་ཚུ་ཁམས་ལོག་སི་སི་ཅིག་ཨིན་པས་ཟེར་བའི་གི་ཏེ་ད་མཐོང་སྣང་དང་ལྟར་སྣང་འདི་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་སྦེ་རང་བཞིན་སོ་ནམ་ལུ་ཏེ་ཆེམ་ཅིག་ར་ཏེ་ད་སྤྲོ་བ་མི་སྐྱེ་བས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ཚོང་སྒྱུར་གྱི་ཐབས་ནི་ནང་ལུ་འབད་རུང་ཏེ་ཕར་ཏེ་ཚོང་སྒྱུར་གྱི་ས་གོ་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར། ད་རུང་ཁོ་གིས་སླབ་མིའི་ནང་ནང་འདྲེན་འབད་ཡོད་མི་དང་རྫས་སྦྱོར་ལག་ལེན་འཐབ་སྟེ་བཙུགས་ཡོད་མི་ཚོད་བསྲེ་ཚུ་ཡང་ཧོ་ཆོབ་ཆོབ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ངོ་བཟོཝ་མས་ཟེར་ཨིན་མས། ཏེ་ནང་འཁོད་ནང་ལུ་རྫས་སྦྱོར་མེད་པའི་གི་སྤུས་ཚད་ཡོད་དེ་འབད་ཟེར་ཅི་རུང་ཕྱི་ལྟར་སྣང་ལུ་མཛེས་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཚོང་སྒྱུར་འཐབ་པ་ཡང་ལཱ་ཁག། ཏེ་དེ་ལས་ཏེ་ས་གོ་ཡང་ཏེ་བདེ་ཏོག་ཏོ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ཚོང་སྒྱུར་འཐབ་པ་ལུ་ལཱ་ཁག་འདུག་ཅི་ཟེར་ཞུ་ནི། ཏེ་མི་སེར་གྱི་ཁ་ཐུག་ལས་ར་འབད་རུང་འདི་ནང་ལུ་ཏེ་བརྩོན་ཤུགས་བསྐྱེད་ནི་ནང་ལུ་དུམ་གྲ་ཅིག་ད་གི་ཐག་བཅུ་སུ་ཅིག་ཨིན་པས་ལགས། ཏེ་རྫོང་ཁག་སོ་ནམ་ལས་ཚན་གྱིས་སྡེ་ཚན་འདི་ལུ་ས་གཞི་རྒྱ་སྐྱེད་དང་ཆུ་དང་འཁོར་ལམ་བཏོན་ནི་དེ་ལས་རང་བཞིན་གྱི་ལུད་བཟོ་ནི་སྦྱོང་བརྡར་བྱིན་ནི་ནང་རྒྱབ་སྐྱོར་འབད་ཡོདཔ་སྦེ་བཤད་ཅི། འབུཔ་དང་ནེམ་གྱིས་ཟ་ས་ཤུལ་འབུཔ་རེ་ཐོན་ཨ་ནི་བཟུམ་འབདཝ་ད་ང་བཅས་ར་མི་གིས་མང་ཆེ་བ་གིས་ར་ཨ་ཟ་ཡི་འདྲོག་པས་ལོ། ཨ་ཁ་ཡི་ཁམས་ལོག་པས་ལོ། འབུ་པ་ཟ་སོང་མས་ལོ་ཟེར་བཀོ་བཞགཔ་མས་ལགས། ཆུ་ཅིག་ཆུ་ཡང་འབུཔ་འདི་ཕར་འཐུ་བཀོ་ཆུ་འདི་ཆུ་སྦེ་ཟ་བ་ཅིན་ང་བཅས་ར་གཟུངས་ཁ་ལུ་ང་ར་གི་མནོ་ས་ལས་འབད་བ་ཅིན་གཟུགས་ལུ་ཕན་མི་ཕན་འདི་འདི་ཕན་ནི་མས་ཟེར། འཕྲལ་ཁམས་ཅིག་ཁར་ཀ་ཇ་ཁྲོམ་ཁ་ལུ་རང་བཞིན་སོ་ནམ་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཅིག་སོ་སོ་སྦེ་སྒོ་ཕྱེ་མི་དང་བསྟུན་ད་ལས་ཕར་སྡེ་ཚན་འདི་གིས་ཐོན་སྐྱེད་ཚུ་འདི་ཁ་ལུ་བཙོང་ནི་ཨིན་མས། ཏེ་སྤྱི་ལོ་2022མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་ལས་རང་བཞིན་སོ་ནམ་གྱི་ཐོན་ཤུགས་བརྒྱ་ཆ་10ཐོན་ཡོདཔ་ཨིནམ་ད་ད་ལས་ཕར་འབད་རུང་སོ་ནམ་གྱི་ཐོན་ཤུགས་ཚུ་བཅུད་ཡོདཔ་དང་རྫས་སྦྱོར་མེདཔ་སྦེ་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འོན་མཁར་སོ་ནམ་ཞིབ་གསལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་ཅིག་བཀྲམ་པའི་ཤུལ་ལུ་ཏེ་སྒོགཔ་གི་ལཱ་འབད་ནི་ལུ་དང་འདོད་བསྐྱེད་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་སོན་འདི་ཐོབ་པའི་ཤུལ་ལུ་མོང་སྒར་ས་གླིང་རྒེད་འོག་ཀ་ལ་པ་གཡུས་ཚན་གྱི་སོ་ནམ་པ་ཚུ་གིས་ཚོང་འབྲེལ་གྱི་དོན་ལུ་སྒོགཔ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། ས་གླིང་རྒེད་འོག་ཀ་ལ་པང་གཡུས་ཚན་ལས་སྐྱེས་ལོ་29ལང་མི་བསོད་ནམས་རྒྱལ་མཚན་དང་ཁོ་གི་ཨམ་སྲུ་གིས་འཕྲལ་ཁམས་ཅིག་ཁར་ཁོང་རའི་ཞིང་ཁ་ལས་སྒོགཔ་ཀེ་ཇི་སྟོང་ཕྲག་ལྷགཔ་ཅིག་སྤོ་ཡོདཔ་ཨིན་མས། ཁོང་གཉིས་ཀྱིས་དགོཔ་ཚུ་བཙོང་པར་འབག་མ་འགྱོ་བའི་ཧེ་མ་ལེགས་ཤོམ་སྦེ་བསལ་དོ་ཡོདཔ་ད་བདུན་ཕྲག་ཨ་རྟག་ར་རྒྱལ་སྲུང་སྦྱོང་བརྡར་ལྟེ་བ་ནང་དགོཔ་ཚར་རེ་བཙོང་དོ་ཡོདཔ་སྦེ་བཤད་ཅི། ད་རེས་དགོཔ་ཀེ་ཇི་གང་ལུ་དངུལ་ཀྲམ་60་རེ་ཐོབ་དོ་ཡོདཔ་ད་རྒྱལ་པོ་ཤིང་དང་ལི་མི་ཐང་ལུ་མི་རློབས་ཡར་སེང་འགྱོ་ཡོདཔ་ལས་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་མིན་འདུག་ཟེར་བཤད་ཅི། ད་ང་བཅས་ཀྱིས་ད་ཨིན་ཌི་ཡ་ལུ་ར་ད་ཌི་པེནཌ་འབད་དེ་འབད་བ་ཅིན་ཏེ་ད་སྐབས་ཅིག་ལས་ར་ཨ་ནི་ད་མོན་སུན་གྱི་སི་ཛན་འདི་ནང་ལུ་ཁོང་གིས་མར་ལུ་ཨོ་ནི་མ་པ་ར་འོང་མི་ཚུགས་པས་ལགས། ཨ་ནི་སྐབས་སུ་ལུ་ང་བཅས་ནཱ་ལྷོདཔ་ད་150་པར་ཀེ་ཇི་ཨ་ནེམ་ཅིག་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་འཁོད་ལས་ར་ཐོན་ཚུགས་པས་ལགས། དེ་འབདཝ་ད་གཙོ་བོ་ར་ང་བཅས་ཀྱིས་ད་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཅིག་མ་ཐོབ་ཨིན་ན་ཡང་ན་ད་ཡུད་འདི་ཚུ་ཅིག་འདི་ཡུད་འདི་ཚུ་ནཱ་གཡུས་སྒོ་ནང་སྡོད་མ་ཚུགས། ཏེ་ད་གཡུས་སྒོ་ནང་སྡོད་མི་ག་ར་གང་ག་རྒན་རྒས་སྦེ་ལགས། ཨ་ནི་འབད་ནི་འདི་གིས་ལཱ་འབད་མ་ཚུགས་པར་ཨ་ནི་སྦེ་ལུས་སོཔ་མས་ལགས། དེ་འབདཝ་ད་ད་ང་ར་གིས་ནཱ་བལྟ་བའི་བར་སྐབས་སུ་ཀ་བ་བལྟ་བ་ཅིན་ལགས། ད་ཨོ་ནི་ཡན་འདི་རོགས་ཨིན་ཌི་ཡ་གི་རྒྱལ་ཁབ་ལས་ཐོན་མི་དང་ཏེ་ང་བཅས་ཀྱི་ཐོན་མི་འདི་ཧ་ལམ་ཅོག་ར་གཅིགཔ་སྦེ་པྲོ་ཌག་ཤཱན་གནམ་མེད་ས་མེད་ཧའི་སྦེ་ར་འོངམ་མས་ཟེར་ལགས། ད་རུང་ཁོ་གིས་སླབ་མི་ནང་དུས་ཅི་འོང་འབབ་ཨོ་ཏོ་ཏོ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ཀྱི་ཨིན་ཀམ་ད་ཅིག་བཟོ་ནི་ལུ་ཇེ་ནེ་རེཊ་འབད་ནུག། ཨིན་ཀམ་ཨ་རའུནཌ་ང་བཅས་ཀྱི་ད་ཨོ་ནི་ཡན་ལས་ར་བརྟེན་ཏེ་ད་ང་བཅས་གནམ་མེད་ས་མེད་རྒྱབ་སྦོམ་སྦེ་མ་འབད་འབད་ནི་འདི་གིས་སོ་ད་ཝན་སི་ཛན་ནང་ལུ་ཧ་ལམ་ད་20-30,000་དེ་ཅིག་ཏེ་ར་ཨོ་ནི་ཡན་ད་ཨིན་ཀམ་འདི་འོངམ་མས་ལགས། དེ་འབདཝ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ད་ལྟོ་ང་བཅས་2་མེ་ཊིག་ཊོན་འདི་ཚུ་བཙོང་ད་པ་ཅིན་ཏེ་1་ལེཀ་པ་ལཱསི་ང་བཅས་ཀྱི་སྨོ་ལགས་ཝན་ད་འབུམ་གཅིག་དེ་ཅིག་གི་ནང་ལུ་ར་ད་འོང་ནི་གི་གོ་སྐབས་འདུག་ཟེར་ལགས། ད་འོང་འབབ་འདི་ལགས། 86.5. Yeah, that's good. སོ་ནམ་བཟུམ་སྦེ་ར་ཀ་ལ་པང་གཡུས་ཚན་གྱི་སོ་ནམ་པ་ལྔ་གིས་ཡང་ཚོང་འབྲེལ་གྱི་དོན་ལུ་དགོཔ་གི་ལཱ་འབད་དོ་ཡོདཔ་ཨིན་མས། ཏེ་དབེན་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་འཁྲིལཝ་ད་ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའི་ཐོག་ལུ་མོང་སྒར་གྱི་ཁྱིམ་གུང་པ་360་མ་ལམ་ཅིག་ལུ་དགོཔ་གི་སོན་བཀྲམ་སྟེ་ཡོད་ཟེར་བཤད་ཅི། ད་རེས་ཚུན་གཡུས་ཚན་14་ལས་དགོཔ་མེ་ཊིག་ཊོན་60་དེ་ཅིག་བསྡུ་ཡོད་ས་ལས་མཐོ་ཤོས་ར་ཀ་ལ་པང་གཡུས་ཚན་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་ན་རང་རྒེད་འོག་རོ་ལོང་གཡུས་ཚན་གྱི་ཏེ་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ལེ་ཤ་ར་བཙུགས་པའི་ནང་ལས་འོང་འབབ་མཐོ་ཤོས་ར་ཨམ་ཅུག་ལི་ལས་བཟོ་དོ་ཡོདཔ་ཨིན་པས། ཏེ་སོ་ནམ་པ་ཚུ་གིས་ཨམ་ཅུག་ལི་གི་ལཱ་འབད་དེ་ལོ་རིམ་བྱོན་ར་སྤྱི་སྙོམས་ལུ་ཏེ་འོང་འབབ་དངུལ་ཀྲམ་50000་དེ་རེ་བཟོ་ཚུགས་པས་ཟེར་བཤད་ཅི། ཏེ་གཡུས་འདི་ཁ་ལས་ལོ་ལྟར་བཞིན་དུ་ར་ཨམ་ཅུག་ལི་མེ་ཊིག་ཊོན་13་མ་ལམ་རེ་ཏེ་ཐོན་དོ་ཡོདཔ་ཨིན་མས། སྤང་ཁང་གཡུས་ཚན་ལས་སྐྱེས་ལོ་27་ལང་མི་པདྨ་བདེ་ཆེན་གྱིས་ཨམ་ཅུ་ཀུ་ལི་བཏོག་པའི་བསྒང་ར་ཨིན་མས། ཏེ་ཨ་ནི་ཨམ་ཅུ་ཀུ་ལི་གི་ཤིང་ཚུ་ལོ་དག་པ་ཅིག་གི་ཧེ་མ་མོ་རའི་ཕམ་གྱིས་བཙུགས་ཡོདཔ་སྦེ་བཤད་ཅི། མོ་གི་རྨགཔ་གིས་ཡང་ཨམ་ཅུ་ཀུ་ལི་ཚོད་བསྲེ་ཚུ་བཏོག་ནི་ནང་རུབ་དོ་ཡོདཔ་ད་ཁོང་གཉིས་ཀྱིས་ཨམ་ཅུ་ཀུ་ལི་ཚུ་མོང་སྒར་དང་བཀྲ་ཤིས་སྒང་གི་གཞུང་ལམ་བདའ་བཙོང་དོ་ཡོདཔ་ཨིན་མས། སོ་ནམ་པ་ལ་ལུ་ཅིག་གིས་ཨམ་ཅུ་ཀུ་ལི་བཙོང་མ་ཚར་མི་ཚུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་ཡང་བཙོང་པར་འགྱོ་དོ་ཡོདཔ་སྦེ་བཤད་ཅི། ད་རེས་ཁོང་ཆ་ཁྱབ་ཀྱིས་ཨམ་ཅུ་ཀུ་ལི་ཀེ་ཇི་གང་ལུ་དངུལ་ཀྲམ་70་དང་100་གི་བར་ན་སྦེ་བཙོངམ་ཨིན་མས། ཏེ་པདྨ་བཟུམ་སྦེ་ར་སོ་ནམ་པ་ལེ་ཤ་ཅིག་གིས་ར་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་གི་ལཱ་འབདཝ་ཨིནམ་ད་ཁོང་མང་ཤོས་ཅིག་གིས་སླབ་མི་ནང་འོང་འབབ་འདི་དུམ་གྲ་རེ་སྦེ་ཡར་སེང་འགྱོ་དོ་ཟེར་ཨིན་མས། ཝག་ཙ་ཁར་ཙ་ཕི་ལི་ལག་ལ་སར། ཝག་ཙ་མང་པོ་ཆུ་བ་འདི་གིས། ཨམ་ཅུ་ཀུ་ལི་བཙོང་སྟེ་འོང་འབབ་བཟོ་མི་འདི་ཨ་ལུ་ཚུ་གི་ཟད་འགྲོ་དང་དུས་རྒྱུན་གྱི་དགོས་མཁོ་ཚུ་ཉོ་ནིའི་དོན་ལུ་ལངམ་སྦེ། ཏེ་ཨམ་ཅུ་ཀུ་ལི་དག་པ་ཅིག་བྱ་དང་འབུཔ་ཚུ་གིས་བཟའ་དོ་ཡོད་རུང་གནོད་པ་དེ་ཅིག་ར་བཀལ་མི་ཚུགས་པས། ན་ཧིང་ང་གིས་འོང་འབབ་དངུལ་ཀྲམ་20000་དེ་ཅིག་བཟོ་ཚུགས་ཅི། ཏེ་དུས་ཅི་50000་དེ་ཅིག་ཐོབ་པའི་རེ་བ་བསྐྱེད་དོ། བུ་ད་ཟེར་ཁྱོད་ན་ནིང་རི་ཕང་ལུ། ཡང་ནིང་ཁའི་དུར་ཕང་ཉོང་པ་ད་རེས་50་ཕང་དུ་ཉོང་པི་དོ་ལ་སར། སོ་ནམ་པ་ཚུ་གིས་མ་འོངས་པའི་ནང་ཡང་ཨམ་ཅུ་ཀུ་ལི་ལས་བརྟེན་འོང་འབབ་བཟོ་ནིའི་དོན་ལས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་དང་འབྲེལ་ཨམ་ཅུ་ཀུ་ལི་གི་ལྕངམ་ཚུ་བཙུགས་ཡོདཔ་སྦེ་བཤད་ཅི། ཏེ་སོ་ནམ་པ་ཚུ་གིས་འོང་འབབ་ཀྱི་དོན་ལུ་ཨམ་ཅུ་ཀུ་ལི་དང་གཅིག་ཁར་གཞན་ཚོད་བསྲེ་ལེ་ཤ་ཅིག་ར་བཙུགསཔ་ཨིནམ་ད་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནིའི་དོན་ལུ་ཆབ་གསང་གི་མཐུན་རྐྱེན་ཡོད་མི་ཚོད་བསྲེ་བཙོང་སའི་ས་གོ་ཅིག་ན་ཧིང་རྐྱབ་ཡོདཔ་ཨིན་མས། ཨམ་སི་ག་ནེ་ལ་ནམ་ས་མི་ག་ཨོ་མ་སི་ཛན་གི། ད་རེས་ཨམ་ཅུ་ཀུ་ལི་འཚོ་བའི་དུས་ཚོད་ཨིན། ང་བཅས་ཧ་ལམ་ཅིག་གིས་ར་ཨམ་ཅུ་ཀུ་ལི་བཙོང་སྟེ་འོང་འབབ་དངུལ་ཀྲམ་60000་དང་70་གི་བར་ན་བཟོཝ་ཨིན། ངེ་གི་ཤིང་ཚུ་རྡོག་མ་བཏགས་ནི་འགོ་བཙུགསཔ་ཅིག་ཨིན། ནམ་དུས་སོ་སོ་ལུ་ང་བཅས་ཀྱིས་སེམས་ཅུམ་དང་གེ་ཛ་བཙོང་སྟེ་འོང་འབབ་ཐོབ་མི་དེ་གིས་ཚྭ་དང་མར་ཁུ་དེ་ལས་གཞན་མི་ཁག་ཆེ་བའི་ཅ་ལ་ཚུ་ཉོཝ་ཨིན། བཙོང་ནི་ཨའི་བ་ཁུ་དང་འོང་དོ་ཚ་ཚུ་ཏུ་ལེན་ནི་ཟན་ཅ་ལ། ཏེ་སོ་ནམ་དང་སྒོ་ནོར་གཅིག་བསྡོམས་སྙན་ཞུ་དང་འཁྲིལཝ་ད་ན་ཧིང་འབྲུག་ལས་ཨམ་ཅུ་ཀུ་ལི་མེ་ཊིག་ཊོན་704་ཐོན་ས་ལས་མེ་ཊིག་ཊོན་87་ལྷགཔ་ཅིག་མོང་སྒར་ལས་ཐོན་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་བོ་ལི་བོལ་ཚོགས་པ་གིས་ཐིམ་ཕུག་ལྕང་གླིང་མི་ཐང་གི་བོ་ལི་བོལ་རྩེད་ཐང་ནང་ལུ་ཏེ་འཛམ་གླིང་བོ་ལི་བོལ་གྱི་ཉིནམ་འགོ་དང་པ་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་བརྩི་སྲུང་འབདཝ་དང་འབྲེལ་ཚོགས་པ་གིས་སྤྱི་ལོ་2025ལོའི་སློབ་གྲྭ་ཁག་གི་བར་ན་བོ་ལི་བོལ་གྱི་འགྲན་བསྡུར་དེ་འགོ་བཙུགས་ཡོདཔ་ཨིན་པས། ཏེ་འགྲན་བསྡུར་ལས་རིམ་ནང་ལུ་ན་གཞོན་ཚུ་གིས་བོ་ལི་བོལ་རྩེད་ནི་ལུ་ཏེ་དང་འདོད་བསྐྱེད་མི་མང་སུ་འོང་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་ནི་ཨིན་མི་ལས་རིམ་འདི་ནང་རྫོང་ཁག་ཁག་ལས་སློབ་ཕྲུག་550དེ་ཅིག་གིས་གྲལ་ཁར་གཏོགས་པའི་བསྒང་འདུག། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་ཨིན་མི་སློབ་གྲྭ་ཁག་གི་བོ་ལི་བོལ་འགྲན་བསྡུར་འདི་ནང་ཕོ་སྐྱེས་ཀྱི་སྡེ་ཚན་35དང་ཨམ་སྲུ་གི་སྡེ་ཚན་11གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཕོ་སྐྱེས་ཀྱི་དབྱེ་ཁག་ནང་སྡེ་ཚན་བརྒྱད་སྦེ་བགོ་ཞིནམ་ལས་སྡེ་ཚན་རེ་ལས་དྲག་ཤོས་ཐོན་མི་གཉིས་ཀྱིས་བཏོན་བཏང་ནིའི་སྐོར་ཐེངས་ནང་གོ་སྐབས་ཐོབ་ནི་ཨིན་མས། འགྲན་བསྡུར་ལས་རིམ་འདི་གནངས་ཚེ་མཇུག་བསྡུ་ནི་ཨིན་མས། འདི་བཟུམ་གྱི་གོ་སྐབས་ཐོབ་སྦེ་ང་བཅས་ཕན་ཐོགས་མི་ཞུ་ནི་ལགས། ང་བཅས་ཀྱི་སི་ཀིལ་ལོ་ཀོན་ཕི་ཌེནསི་ལོ་ཨ་ནི་འདི་ཚུ་ཌེ་ཝེ་ལོབ་འགྱོ་མི་ཞུ་ནི་ལགས། དེ་ལས་ཨ་ནི་ཌེ་ཝེ་ལོབ་འགྱོ་སྦེ་དེ་ལས་ཆ་རོགས་གསརཔ་གསརཔ་ད་ཅི་ཁ་རེ་ཆེ་བ་ཐོབ་མི་ལགས། ཆ་རོགས་གསརཔ་གསརཔ་འདི་ཅི་ཁ་རེ་ཐོབ་སྦེ་ཁོ་དང་མཉམ་ལོ་རེ་སླབ་སྦེ་ཨ་ནི་སྦེ་དགའ་ཚོར་སེམས་ལས་ཧ་ཡང་འགྱོ་མི་ཞུ་ནི་ལགས། ཏེ་རྩེད་རིགས་དེ་ལས་བརྟེན་ཏེ་གིས་སྦེ་ར་ང་བཅས་གཟུགས་ཁམས་ལུ་ཏེ་ལུས་སྦྱོང་ཐོབ་པས་ཞུ་ནི་ལགས། ང་བཅས་རྩེད་རིགས་འདི་རྩེ་བའི་སྐབས་སུ་ལུ་ཏེ་རྒྱལ་ནི་གི་མནོ་བསམ་མེན་པར་ཞིནམ་ལས་ཏེ་ང་བཅས་ར་ཊིམ་ཀོ་པ་རེ་ཤཱན་གྱི་ཐོག་ལས་སྦེ་ཏེ་ནང་ན་ལུ་ཁ་སླབ་སྟེ་གིས་སྦེ་ཏེ་ག་དེ་སྦེ་རྩེད་ནི་ཨིན་ན་གི་ཏེ་དུས་སུ་ཊིམ་ཀོ་པ་རེ་ཤཱན་འདི་ཚུ་ཡང་ཏེ་བིལཌ་ཨཔ་འགྱོ་ཚུགས་པས་ཞུ་ནི་ལགས། ཏེ་གསུམ་པ་སོངམ་ད་ལུ་ཏེ་རྫོང་ཁག་ཁག་གི་ཏེ་སློབ་གྲྭ་ཚུ་ཏེ་ང་བཅས་ནཱ་ལས་རིམ་ནང་ལུ་ཏེ་བཅའ་མར་གཏོགས་པར་འོང་སྟེ་གིས་སྦེ་ཏེ་ང་བཅས་དམིགས་བསལ་གྱིས་ཏེ་དེ་ནང་ལུ་ཏེ་ཁ་སླབ་སྟེ་གིས་སྦེ་ང་བཅས་ཏེ་མཐུན་སྒྲིལ་བཟོ་ཚུགས་པས་ཟེར་ཞུ་ནི་ལགས། ང་བཅས་ཀྱིས་ཕརསཊ་མེཆ་འདི་ཕམ་སོང་ཟེར་ཞུ་ནི་ཨིན་ལགས། ཏེ་ནཱ་ལས་བཙག་འཐུ་འདི་ཁོང་གཉིས་རྐྱངམ་ཅིག་འབད་ནི་མེན་པས་ལགས། ཨང་དང་པ་གཉིས་པ། ཏེ་ང་བཅས་ཀྱིས་ཤུལ་མ་གི་ཐོབ་ཚུགསཔ་སྦེ་ར་འབད་ནི་ལགས། ཏེ་ཨ་ནི་བཟུམ་འགོ་འདྲེན་འཐབ་སྦེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་ང་བཅས་མོ་ན་གཞོན་ཚུ་ངལ་གསོའི་སྐབས་རིག་རྩལ་གསརཔ་མ་འདྲཝ་ལེ་ཤ་ཐོབ་ཚུགས་མ་ཚད་ཨ་ནི་བཟུམ་ནང་བཅའ་མར་གཏོགས་སྦེ་ཏེ་རྙོག་འཛིང་ཚུ་ཡང་སྤང་ཚུགས་པས་ཟེར་ཞུ་ནི་ལགས། ཏེ་ཨམ་སྲུ་གི་དབྱེ་ཁག་ནང་ཐིམ་ཕུག་ཧཱ་མགར་ས་སྤ་རོ་དེ་ལས་དར་དཀར་ན་ལས་སྡེ་ཚན་11ཡོདཔ་ད་ཨམ་སྲུའི་སྡེ་ཚན་གྱི་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིན་མས། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་ལས་རིམ་འགོ་འདྲེན་འཐབ་དགོ་མི་འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་ཐོབ་ནི་འོས་འབབ་ཡོད་མི་སློབ་ཕྲུག་ལྕོགས་གྲུབ་དང་རིག་རྩལ་ཡོད་མི་ཚུ་བལྟ་ནིའི་དོན་ལུ་ཨིན་ཟེར་བཤད་ཅི། ད་རུང་ཚོགས་པ་གིས་སླབ་མི་ནང་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལུ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026ལོའི་AFC Women's Asia Cup གི་ཏེ་རྐང་རྩེད་འགྲན་བསྡུར་གྱི་དོན་ལས་གོ་སྐབས་ཀྱི་རྩེད་འགྲན་གྱི་ནང་ལུ་ཏེ་ད་རེས་འབྲུག་པའི་ཨམ་སྲུའི་སྡེ་ཚན་གྱིས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན། ཏེ་ད་ལྟོ་འབྲུག་དང་སིང་ག་པོར་གྱི་བར་ན་ལུ་རྩེད་འགྲན་འབད་བའི་བསྒང་ར་ཡོདཔ་ད་བར་མཚམས་ཚུན་ཚོད་སིང་ག་པོར་གྱིས་ཏེ་གོལ་2བཙུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་གོལ་1ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་གྱི་དབྱེ་ཁག་ཀ་བའི་ནང་ལུ་སིང་ག་པོར་དང་ལེ་བྷ་ནོན་དེ་ལས་ཨི་རན་དང་ཇོར་ཌན་ཚུ་དང་ཚུད་དེ་འདུག། ཏེ་ཤུལ་མའི་རྩེད་འགྲན་འདི་གཞི་རྩའི་ལེ་བྷ་ནོན་དང་ཆ་སྟེ་རྩེད་ནིའི་ལས་རིམ་འདུག། وتطمح بوجود ملعب يفي بالغرض، ملعب يستقبل عشرات الآلاف المتفرجين. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། ཐིམ་ཕུག་ལུ་མི་འཁོར་ལམ་བཀལ་ཏོ་འགྱོ་སའི་གི་ས་གོ་ཚུ་ནང་ལུ་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། བེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཐོན་ཤུགས་ལེགས་ཤོམ་ཡོད་མི་སྒོགཔ་གི་སོན་བཅུད་བཀྲམ་པའི་ཤུལ་ལུ་ཏེ་མོང་སྒར་གྱི་སོ་ནམ་པ་ཚུ་གིས་ཚོང་འབྲེལ་གྱི་དོན་ལས་སྒོགཔ་གི་ལཱ་གུ་ཤུགས་བཏོན་དོ་ཡོདཔ་ཨིན་པས། སྤྱི་ལོ་2026ལོའི་AFC ཨམ་སྲུའི་རྐང་རྩེད་ཀྱི་ཏེ་གོ་སྐབས་རྩེད་འགྲན་གྱི་ནང་ལུ་ད་རེས་འབྲུག་པའི་ཨམ་སྲུའི་སྡེ་ཚན་གྱིས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་13གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5པའི་ཚེས་14གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནིབ་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། ག་དེམ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་176152་དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1 ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅུག་ཁུ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་ཡང་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན། ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ། བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལུ་འདི་ཚུ་གི་གཟུགས་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་འོང་ལགས། ཨ་ལུ་ལུ་ཨ་ལུ་གི་ཡར་འཕར་གྱི་དོན་ལུ་ ཨ་ནི་ཞ་རྩི་ཟེར་མི་འདི། ད་ཞ་རྩི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེད་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་བཟློག་ད་པ་ཅིན་དེ་ལས་ཉེན་ཁ་ཐོན་མི་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཟེར་བ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལུ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལུ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་དགོཔ་ཅིག་འབད་བ་ཅིན་ད་ང་བཅས་ཀྱིས་འབུ་ལེནམ་ད་ཡང་ཨ་ལུ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་འབུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་ཅིག་འདི་རླུང་མ་རང་རང་སོ་གི་འབུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་འབུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་ཅིག་འདི། སོ་སོ་འདི་ཏེ་ཨ་ལུ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལག་ཤེས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལུ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལུ་ལུ། ཏེ་ཨ་ནི་སོ་སོ་འདི་ད་ཨ་ལུ་ཕོཝ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་རྩི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་ནང་ན་ཕོཝ་ནང་ཡོད་མི་གི་ཨ་ལུ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་ཅིག་གནང་ཡི་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་ད་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཞུ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1་ལས་6་ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000་དེ་ཅིག་ ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་བརྒྱ་ཆ་76་དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120་དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་60་དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200་དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་86་དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་ལམ་སེང་གཟུགས་ཁར་ལུ་སེམས་ཁར་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་ཞིབ་དཔྱད་བཞི་འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་ཞིབ་དཔྱད་འབདཝ་ད་ལུ་ཁོང་མི་10་ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁར་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོ་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་འོང་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་ནད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས་སོ། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས་སོ། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་blood lead level high ཡོད་པ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐོབ་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ལགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག་ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་ཨིན་ཝའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་དྲིས་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལུ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབདཝ་འབདཝ་ད་ཐེ་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བ་བརྡ་སྤྲོད་འབད། ང་བཅས་ར་ནཱ་ལུ་ཡང་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལུ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས་སོ། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་དང་ཁོང་འདི་ཚུ་གིས་ ད་ང་བཅས་ཀྱིས་སི་ཊེ་ཊི་ཇི་པི་ལེན་ཅིག་བཟོ་དོ་ལགས། ད་འབདན་ང་བཅས་ཀྱིས་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལུ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་ཉེ་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་འོས་འབབ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལེན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་དེ་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷག་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཁ་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནུག་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལུ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་འབད་བ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། དེ་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ག་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་ཨ་ནི་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་དཔྱད་འབད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ཏེ་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱོད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱོད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་འདི་ལགས། ད་ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། འབད་འབད་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བ་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་འབད་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་སུ་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་འདི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་ནེ་ཤ་ནཱལ་སི་ཊེ་ཊི་ཇི་ཨེཀ་ཤཱན་པི་ལཱན་ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་ནེ་ཤ་ནཱལ་སི་ཊེ་ཊི་ཇི་པི་ལཱན་ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས། ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་སྦེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོའི་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོ་ནུག། ད་ཨ་ལོ་འདི་ཚུ་ལུ་ཨ་ནི་བཟའ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་པ་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་ལགས། གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་འདི་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་ས་ཁྲ་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། ལགས། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཛི་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ་ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་བཟའ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ལགས། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཟུམ་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ་ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་འགྱོ་ཁར་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐལཝ་ནང་ལས་ཕར་ཞ་རྩི་གི་ཐལཝ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེ་ཁྲེ་མོ་པིང་འདི་ཚུ་འབད་ཁོ་ར་རྩེདམོ་རྩེ་ནི་ཅ་ཆས་འདི་ཚུ་ལེགས་ཤོམ་སྦེ་འཕྱག། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལོ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་ལགས་སོ། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་དྲུང་འཚོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། དེ་དང་འདྲཝ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། དེ་དང་འདྲཝ་སྦེ་ཏེ་གསོ་བའི་གི་ཨ་ནི་ག་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷགཔ་སྦེ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུག་ཅི་ཉན་མི་འདི་ཚུ་བཟའ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག། ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་གོང་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱི་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་ལོ་2025ལོའི་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནིའི་དུས་ཚོད་རན་ནིཔ་ལས་ཤ་མུ་ཚོགས་པའི་འཐུས་མི་གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལུ་ཐོ་བཀོད་ཡོད་མི་དང་གཞན་ཡང་དང་འདོད་ཅན་གྱི་ཚོང་མགྲོན་པ་ཡོངས་ཀྱིས་སྤྱི་ཟླ་7པའི་སྤྱི་ཚེས་10ལུ་རྒེད་འོག་ཞལ་འཛོམས་ཁང་ནང་ལུ་ཆད་ལུས་མེད་པར་འཛོམས་དགོཔ་དང་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཚོགས་པའི་ལམ་ལུགས་དང་འཁྲིལ་བློ་གཏད་མ་དངུལ་འབུམ་གཅིག་སྔོན་སྦྱིན་འབག་འོང་དགོ་ཟེར་ཨིན་མས། གལ་ཏེ་ཅིག་སྦེ་ཞལ་འཛོམས་ནང་ལུ་ལྷོད་མ་ཚུགས་མི་དང་བློ་གཏད་མ་དངུལ་སྤྲོད་མ་ཚུགས་པ་ཅིན་ཤ་མུ་ཚོང་འབྲེལ་ནང་ལུ་བཅའ་མར་གཏོགས་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་ཡང་ཅིན་རྒེད་འོག་ཁྲི་འཛིན་དང་གཅིག་ཁར་17488885ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་ཏེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུའི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་ སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I am Pupke. In our main stories tonight, 25 zebra crossing accidents in Thimphu since 2021. Rise in figure sparks call for safer infrastructure. High yield onion variety spurs commercial farming in Mongar. An accident involving a 20-year-old woman at a zebra crossing at Zalukha in Thimphu last month has once again brought attention to the growing concerns over road safety for both pedestrians and drivers, with casualties in zebra crossing accidents steadily increasing in Thimphu in recent years. Both the public and the traffic division are calling for improved infrastructure to address the issue. Thimphu recorded 25 such accidents from 2021 till date. In 2021, while there was only one reported case, in 2022, three such cases of vehicles hitting pedestrians were reported in Thimphu. That number doubled to six in 2023. Last year saw a significant jump with 12 recorded cases. And in just the first five months of this year, three more incidents have already occurred. The traffic division observed that the majority of these incidents were caused by the failure to adhere to pedestrian crossing rules, particularly by drivers who failed to give way to pedestrians or did not reduce their speed when approaching zebra crossings. Pedestrians interviewed by BBS said that some drivers do not follow pedestrian crossing rules, while others emphasized that road safety is a shared responsibility. We feel scared when a speeding vehicle approaches. Some drivers don't even slow down when they reach the zebra crossing, and at times we have to run. Some pedestrians cross zebra crossings casually, thinking that it is their right. While some may be careless, it is ultimately the driver's responsibility to stop unless there is a technical issue. Meanwhile, drivers noted that pedestrians also often fail to follow safety rules. They added that given the growing concerns about pedestrian safety, the construction of overhead bridges could help address the issue. མི་ལ་ལུ་ཅིག་གིས་འབད་བ་ཅིན་ཏེ་ཁོང་གིས Believing that it is their right, some people cross zebra crossing without caution. This can be extremely risky, especially when drivers are in hurry. I believe overhead pedestrian bridges would significantly enhance safety in areas nearby schools such as Lungten Zampa and Yangchenphug, where hundreds of students cross the road daily. ག་རི་བཏང་མི་འདི་ཚུ་ཏེ། Sometimes people walk slowly while using their mobile phones, and some suddenly step onto the road without warning. This is risky, especially if a driver faces a technical issue. An overhead bridge like the one in Olakha would be a safer and more convenient solution. Traffic officials said that negligence from both drivers and pedestrians is a major concern. According to the Traffic Division, despite ongoing awareness campaigns, many drivers still ignore pedestrians crossing rules. At the same time, pedestrians also often fail to use designated crossings or do not check for oncoming traffic. The division also recommends overhead pedestrian crossings or underpasses in high traffic areas to minimize interactions between vehicles and pedestrians. Furthermore, officials and drivers also noted that some zebra crossings have faded over time, making them nearly invisible to approaching vehicles. According to a written response from Thimphu Thromde administration, plans to construct overhead pedestrian bridges or underpasses are under discussion with relevant agencies. The administration also added that markings on roads and crossings are frequently repainted. To prioritize the task, the administration stated a dedicated team has been deployed to undertake road marking and traffic signage works. The traffic division said that with increasing number of vehicles, there is a growing need to develop dedicated pedestrian safety infrastructure. It said ensuring road safety is a shared responsibility of both drivers and pedestrians. For Sangay Chozom, this is Namgay Dem, BBS News. In two separate by-elections held today, voters in Dagana and Punakha have elected new local leaders after the death of incumbents. In Gojing Gewog of Dagana, 32-year-old Tshering Dorji Geshing has been elected as the new Gup. He secured 573 votes out of 1,367 voters. He was among three male candidates vying for the post. Meanwhile, in Punakha, Kinley has been elected as the Tshogpa of Sopsokha Yhokha Shikha Chiwog under Barb Gewog. The 48-year-old received 70 votes from 190 voters, winning over two female candidates in the race. Both posts were left vacant following the death of the previous office holders. As Bhutan strengthens its commitment to organic farming, some farmers are already embracing sustainable practices despite challenges in market access and public awareness. One such example is the Jadingkha Organic Farmers Group in Thimphu's Mewang Gewog, where local farmers are working to increase their organic crop production and income. The group, established in 2019, remains hopeful that with continued support from the government, organic farming can become both profitable and sustainable. This is Jadingkha village at Mewang Gewog in Thimphu. Of the 36 households here, 18 are currently engaged in organic farming on over 9 acres of land. Last year, the group produced a little over 7,800 kilograms of crops and vegetables. This year, they expect production to exceed 9,500 kilograms. The 18-member group earned nearly 640,000 ngultrum last year. With better yields and growing awareness, they hope to increase their income every year. ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཧ་མི་གོ་བས་ལགས། People lack awareness about the value of organic produce, since organic vegetables are not visually appealing and are often affected by insects. Many consumers assume they are of poor quality and hesitate to buy them. This discourages farmers despite our hard work. ཏེ་ཆེམ་ཅིག་ར་ཏེ་ད་སྤྲོ་བ་མི་སྐྱེ་བས་ཟེར་ཞུ་ནི། He added that imported vegetables and those grown using chemical fertilizers often appear fresher, which misleads consumers. ཏེ་ནང་འཁོད་ནང་ལུ་རྫས་སྦྱོར་མེད་པའི་གི་སྤུས་ཚད་ཡོད་དེ་འབད་ཟེར་ཅི་རུང་ཕྱི། When vegetables look better from the outside, people assume they are better. But organic produce, although healthy, is hard to sell because of its appearance. That's why many farmers have lost interest in continuing organic farming. བརྩོན་ཤུགས་བསྐྱེད་ནི་ནང་ལུ་དུམ་གྲ་ཅིག་ད་གི་ཐག་བཅུག་སུ་ཅིག་ཨིན་པས་ལགས། The district agriculture supported the group with land development, water supply, road access, and training in organic manure preparation. འབུཔ་དང་ནེམ་གྱི་ས་ས་ཤུལ་འབུཔ་རེ་ཐོན་ཨ་ནི་བཟུམ་འབདཝ་ད། When we see holes in organic vegetables, it is a sign that insects can safely eat them, meaning they are chemical free. I believe it is better to wash off the insects than to consume vegetables treated with harmful pesticides. གཟུགས་ལུ་ཕན་མི་ཕན་འདི་ཏེ་ཕན་ནི་མས་ཟེར། With the recent opening of an organic sales outlet at Kajatrom, the group will now sell their farm produce at the stall. As of late 2022, Bhutan had achieved about 10% organic agriculture production, with a small percentage of land certified organic. Bhutan is aiming to transform its agriculture into a sustainable, healthy, and largely chemical-free sector. For Karma Wangdi, Devika Pradhan for BBS News. Onion is emerging as a promising new cash crop for the farmers of Kalapang in Mongar's Saling Gewog. Given its daily demand across the country, more farmers are turning to large-scale onion cultivation. This shift follows the introduction of a new high-yielding bulb onion variety by the Agriculture Research and Development Center in Wengkhar. The variety is known for both its productivity and superior quality. Meet 29-year-old Sonam Gyaltsen, a young farmer from Kalapang in Saling Gewog. He has stacked over 1,000 kilograms of onions recently harvested from his farm. 1 month मान चलो। 1 month मान चलो, 1 month का सिलसिला, ओके, हिसाब है, ओके, sir. Together with his wife, Sonam harvested over 2,000 kilograms of onions from 1 acre of farmland. They carefully sort the onions to maintain quality before sending them to market. He supplies onions weekly to the Gyalsung Academy. The onions fetch 60 ngultrum per kilogram, and remarkably, three bulbs can weigh over a kilogram. With growing population in the nearby towns such as Gyalpozhing and Lingmethang, market access has not been an issue for him. ད་ང་བཅས་ཀྱིས་ད་ཨིན་ཌི་ཡ་ལུ་ར་ད་ཌི་པེནཌ་འབད་དེ་འབད་བ་ཅིན་ཏེ་ད་ If we depend on India for onion, during the monsoon, onion production in India drops and the price reaches 150 ngultrum per kilogram. We can produce in the country. I do not know whether the farmers are not getting support or the youth are not staying in the village, and it is mostly elderly and they cannot work. The onion production is same like India. གུ་ནང་སྡོད་མི་ག་ར་དཀའ་ངལ་གྱིས་འབད་ལགས། ཨ་ནི་འབད་ནི་འདི་གིས་ལཱ་འབད་མ་ཚུགས་པར་ཨ་ནི་སྦེ་ལུས་སོཔ་མས་ལགས། And this year, Sonam is expecting to earn a good income. ཏེ་ང་བཅས་ཀྱིས་ཨིན་ཀམ་ད་ཅིག་བཟོ་ནི་ལགས། ཇེ་ནེ་རེཊ་འབད་ནི་ཨིན་ཀམ་ཅིག་རང་ We can generate some income from selling onions. In a season, we used to earn between 20,000 to 30,000 ngultrum when we did not cultivate on large scale. In this situation, if I can sell the 2 metric tons of onion, I can earn more than 100,000 ngultrum. ད་ལྟོ་ང་བཅས་2 metric ton འདི་ཚུ་བཙོང་ད་པ་ཅིན་ཏེ་1 lakh plus ང་བཅས་ཀྱིས་སྨོ། 26.5. Yeah, that's good. Like Sonam, there are five other farmers who took onion farming to commercial scale in Kalapang. According to the Agriculture Research and Development Center in Wengkhar, almost 1,500 packets of bulb onion seeds were distributed to nearly 360 households in Mongar under a cost-sharing scheme supported by CARLIP. Close to 60 metric tons of onion were harvested from 14 villages, and Kalapang recorded the highest yield with almost 9 metric tons per acre. For Namgay Wangchuk in Mongar, Namgay Dem, BBS News. And farmers of Rolong in Mongar's Narang Gewog grow a range of crops, but it is the local mango that remains their main source of cash income. On average, farmers earn about 50,000 ngultrum a year from mangoes. Around 25 households in the village collectively produce nearly 13 metric tons of local mango annually. 27-year-old Pema Dechen from Pangkhang village is busy harvesting mangoes. These trees were planted by her parents years ago. Her husband helps her carefully pluck the ripe fruits. Together, they sell mangoes at Rolong along the highway between Trashigang and Mongar. Some farmers even travel as far as Trashigang and Trashiyangtse to sell their surplus harvest. A kilogram of local mango sells for 70 to 100 ngultrum. Like Pema, many families rely on mango as their primary cash crop. While earnings vary, most say their incomes are gradually increasing. The money I earn from mangoes is enough for my children's expenses and our daily needs. Birds and insects damage some mangoes, but not much else. Last year, I made about 20,000 ngultrum, but this year I expect around 50,000 from mangoes. To ensure continued income in the future, farmers have also planted new mango saplings through the Million Fruit Tree Plantation Project. In addition to mangoes, farmers grow various vegetables to supplement their earnings. Last year, Farmers received a new farm shed with toilet facilities to help them sell their produce more comfortably. It's mango season now. Many of us make 60,000 to 70,000 ngultrum from selling mangoes. My trees are still young and just starting to bear fruit. Other days, we sell beans and maize, and with that money, we buy salt, oil, and other essentials. Mangoes are also cultivated in other parts of Mongar. According to the recently launched Integrated Agriculture and Livestock Census of Bhutan 2025, the district produced over 87 of the country's 704 metric tons of mango last year, ranking just behind Pema Gatshel and Dagana. For Sonam Dargay and Namgay Wangchuk in Mongar, Devika Pradhan for BBS News. In sports, the Bhutan Volleyball Federation today joined the global volleyball community in celebrating the inaugural World Volleyball Day at the Changlimithang Volleyball Arena in Thimphu. To mark the occasion, the federation launched the 2025 School Volley Cup. The tournament aims at promoting youth participation and grassroots development in the sport. The three-day event has drawn around 550 students from 15 districts. 35 boys' teams and 11 girls' teams are participating in the first ever School Volleyball Cup in Thimphu. In the boys' category, the 35 teams are grouped into eight pools, with the top two teams from each pool advancing to the knockout stage. The tournament follows a league cum knockout format and will conclude on Wednesday. འདི་བཟུམ་གྱི་གོ་སྐབས་ཐོབ་སྦེ་ང་བཅས་ཕན་ཐོགས་མི་ Opportunities like this help us build our confidence and improve our skills. We also get to make new friends and enjoy sharing ideas with them. ཏེ་རྩེད་རིགས་དེ་ལས་བརྟེན་ཏེ་གིས་སྦེ་ར་ཏེ་ང་བཅས་གཟུགས་ཁམས་ལུ་ཏེ་ Sports like this keep us physically active, so we don't need separate exercises. More importantly, we can learn teamwork and communication and build friendships with students from different districts. མེན་པ་ཞིནམ་ལས་ཏེ་ང་བཅས་ར་ཊིམ་ཀོ་པ་རེ་ཤཱན་གྱི་ཐོག་ལས་སྦེ། ང་བཅས་ཀྱིས་ཕརསཊ་མེཆ་འདི་ཕམ་སོ་ཟེར་ཞུ་ནི། We lost our first match, but we are working hard to win the second and qualify as one of the top two teams. Events like this keep youth engaged in sports, help us stay physically fit, and steer us away from drugs and alcohol. གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། In the girls' category, 11 teams from Thimphu, Haa, Gasa, Paro and Dagana are competing. The teams have been divided into four groups. The girls' matches are scheduled to begin tomorrow. According to the Bhutan Volleyball Federation, the tournament aims to identify young talents and select potential players for the national squad. The federation also shared that the event will be held annually starting next year. The World Volleyball Day commemorates the first public demonstration of the sport by William G. Morgan, the inventor of volleyball, on 7th July in 1895. For Karma Wangdi, this is Kinzang Lhaden for BBS News. And in football, Bhutan's national women's football team made a promising start to their AFC Women's Asian Cup qualifiers campaign with a thrilling 3-2 win over Singapore today in Jordan. Left winger Yeshe Bidha set the tone early, scoring in the 2nd minute. Dorji Yoden equalized in the 67th minute after Singapore had taken the lead, before Sunita Rai sealed the win with a decisive goal in the 87th minute. The Dragon Girls will next face Lebanon on Thursday, followed by matches against Iran on Sunday and host nation Jordan on 16th. يرام. وهنا تسديدة، هي الله، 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 الله. A recap of the headlines. 25 zebra crossing accidents in Thimphu since 2021. Rise in figures sparks call for safer infrastructure. High-yield onion variety spurs commercial farming in Mongar. In the weather forecast, mostly cloudy to cloudy weather with light rain is expected over the country towards evening or night hours during the next three days. Thunderstorms are also likely over a few places in the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the lead, as the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child ingest. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So, when the child crawls around in the room and if the floor has particles containing lead, then by virtue, like, many of the children have hand to mouth behavior, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine towns la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the National Blood Lead Survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, doctor, looking at these numbers, what do they mean for children's health and development in the country la, both now and in the long run? Lead, now there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, yes, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you la, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So it can cause all this problem in the child, and for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, you know. He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be like quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, no, spoiled batteries at home. Better to dispose them off appropriately. That is one thing. And the other one is like basic health and hygiene, preparing food and vegetables and whatever thing by properly washing, and to make it a habit, like children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, like, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content. So I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us. Though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Last, thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the international global days, where we wanted to advocate in terms of lead poisonings and preventions and ལགས་ལགས། Thank you ལགས། Mister Karma. Now one last opportunity for both the guests ལགས. Maybe any advice that you'd like to give to the parents who are watching, anyone ལགས? Doctor. Thank you once again. So what we should know as parents, there is environment intoxicants like toxicants like lead in our, it's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food, make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma ལགས. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. ལགས་ལགས། Thank you ལགས། And with that, we come to the end of today's program. I would like to thank both our guests for your valuable time and your valuable insights ལགས. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. Kuzuzangpo, welcome to the English news segment of the BBS. I am Pupke. In our main stories tonight, 25 zebra crossing accidents in Thimphu since 2021. Rise in figure sparks call for safer infrastructure. High-yield onion variety spurs commercial farming in Mongar. An accident involving a 20-year-old woman at a zebra crossing at Zalukha in Thimphu last month has once again brought attention to the growing concerns over road safety for both pedestrians and drivers, with casualties in zebra crossing accidents steadily increasing in Thimphu in recent years. Both the public and the traffic division are calling for improved infrastructure to address the issue. Thimphu recorded 25 such accidents from 2021 till date. In 2021, while there was only one reported case, in 2022, three such cases of vehicles hitting pedestrians were reported in Thimphu. That number doubled to six in 2023. Last year saw a significant jump with 12 recorded cases. And in just the first five months of this year, three more incidents have already occurred. The Traffic Division observed that the majority of these incidents were caused by the failure to adhere to pedestrian crossing rules, particularly by drivers who failed to give way to pedestrians or did not reduce their speed when approaching zebra crossings. Pedestrians interviewed by BBS said that some drivers do not follow pedestrian crossing rules, while others emphasized that road safety is a shared responsibility. We feel scared when a speeding vehicle approaches. Some drivers don't even slow down when they reach the zebra crossing, and at times we have to run. Some pedestrians cross zebra crossings casually, thinking that it is their right. While some may be careless, it is ultimately the driver's responsibility to stop unless there is a technical issue. Meanwhile, drivers noted that pedestrians also often fail to follow safety rules. They added that given the growing concerns about pedestrian safety, the construction of overhead bridges could help address the issue. མི་ལ་ལུ་ཅིག་གིས་འབད་བ་ཅིན་ཏེ་ཁོང་གིས་ Believing that it is their right, some people cross zebra crossing without caution. This can be extremely risky, especially when drivers are in hurry. I believe overhead pedestrian bridges would significantly enhance safety in areas nearby schools such as Lungtenzampa and Yangchenphug, where hundreds of students cross the road daily. ག་རི་བཏང་མི་འདི་ཚུ་འདི། Sometimes people walk slowly while using their mobile phones, and some suddenly step onto the road without warning. This is risky, especially if a driver faces a technical issue. An overhead bridge like the one in Olakha would be a safer and more convenient solution. Traffic officials said that negligence from both drivers and pedestrians is a major concern. According to the Traffic Division, despite ongoing awareness campaigns, many drivers still ignore pedestrians crossing rules. At the same time, pedestrians also often fail to use designated crossings or do not check for oncoming traffic. The division also recommends overhead pedestrian crossings or underpasses in high traffic areas to minimize interactions between vehicles and pedestrians. Furthermore, officials and drivers also noted that some zebra crossings have faded over time, making them nearly invisible to approaching vehicles. According to a written response from Thimphu Thromde administration, plans to construct overhead pedestrian bridges or underpasses are under discussion with relevant agencies. The administration also added that markings on roads and crossings are frequently repainted. To prioritize the task, the administration stated a dedicated team has been deployed to undertake road marking and traffic signage works. The Traffic Division said that with increasing number of vehicles, there is a growing need to develop dedicated pedestrian safety infrastructure. It said ensuring road safety is a shared responsibility of both drivers and pedestrians. For Sangay Chozom, this is Namgay Dem, BBS News. In two separate by-elections held today, voters in Dagana and Punakha have elected new local leaders after the death of incumbents. In Gojing Gewog of Dagana, 32-year-old Tshering Dorji Geshing has been elected as the new Gup. He secured 573 votes out of 1,367 voters. He was among three male candidates vying for the post. Meanwhile, in Punakha, Kinley has been elected as the Tshogpa of Sopsokha Yuvakha Shikha Chiwog under Phap Gewog. The 48-year-old received 70 votes from 190 voters, winning over two female candidates in the race. Both posts were left vacant following the death of the previous office holders. As Bhutan strengthens its commitment to organic farming, some farmers are already embracing sustainable practices despite challenges in market access and public awareness. One such example is the Jadingkha Organic Farmers Group in Thimphu's Mewang Gewog, where local farmers are working to increase their organic crop production and income. The group, established in 2019, remains hopeful that with continued support from the government, organic farming can become both profitable and sustainable. This is Jadingkha village at Mewang Gewog in Thimphu. Of the 36 households here, 18 are currently engaged in organic farming on over 9 acres of land. Last year, the group produced a little over 7,800 kilograms of crops and vegetables. This year, they expect production to exceed 9,500 kilograms. The 18-member group earned nearly 640,000 ngultrum last year. With better yields and growing awareness, they hope to increase their income every year. ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཧ་མི་གོ་བས་ལགས། People lack awareness about the value of organic produce, since organic vegetables are not visually appealing and are often affected by insects. Many consumers assume they are of poor quality and hesitate to buy them. This discourages farmers despite our hard work. ཏེ་ཁྱིམ་ཅིག་ར་ཏེ་ད་སྤྲོ་བ་མི་སྐྱེ་བས་ཟེར་ཞུ་ནི། He added that imported vegetables and those grown using chemical fertilizers often appear fresher, which misleads consumers. ཏེ་ནང་འཁོད་ནང་ལུ་རྫས་སྦྱོར་མེད་པའི་གི་སྤུས་ཚད་ཡོད་དེ་འབད་ཟེར་ཅི་རུང་ཕྱི། When vegetables look better from the outside, people assume they are better. But organic produce, although healthy, is hard to sell because of its appearance. That's why many farmers have lost interest in continuing organic farming. བརྩོན་ཤུགས་བསྐྱེད་ནི་ནང་ལུ་དུམ་གྲ་ཅིག་ད་གི་ཐག་བཅུ་སུ་ཅིག་ཨིན་པས་ལགས། The district agriculture supported the group with land development, water supply, road access, and training in organic manure preparation. འབུཔ་དང་ནེམ་གྱིས་ཟ་ཟ་ཤུལ་འབུཔ་རིགས་ཐོན་ཨ་ནི་བཟུམ་འབདཝ་ད། When we see holes in organic vegetables, it is a sign that insects can safely eat them, meaning they are chemical free. I believe it is better to wash off the insects than to consume vegetables treated with harmful pesticides. གཟུགས་ལུ་ཕན་མི་ཕན་འདི་ཏེ་ཕན་ནི་མས་ཟེར། With the recent opening of an organic sales outlet at Kajatrom, the group will now sell their farm produce at the stall. As of late 2022, Bhutan had achieved about 10% organic agriculture production, with a small percentage of land certified organic. Bhutan is aiming to transform its agriculture into a sustainable, healthy, and largely chemical-free sector. For Karma Wangdi, Devika Pradhan for BBS News. Onion is emerging as a promising new cash crop for the farmers of Kalapang in Mongar's Saling Gewog. Given its daily demand across the country, more farmers are turning to large-scale onion cultivation. This shift follows the introduction of a new high-yielding bulb onion variety by the Agriculture Research and Development Center in Wengkhar. The variety is known for both its productivity and superior quality. Meet 29-year-old Sonam Gyaltsen, a young farmer from Kalapang in Saling Gewog. He has stacked over 1,000 kilograms of onions recently harvested from his farm. 1 month, 1 month, 1 month. Together with his wife, Sonam harvested over 2,000 kilograms of onions from 1 acre of farmland. They carefully sort the onions to maintain quality before sending them to market. He supplies onions weekly to the Gyalsung Academy. The onions fetch 60 ngultrum per kilogram, and remarkably, three bulbs can weigh over a kilogram. With growing population in the nearby towns such as Gyalpozhing and Lingmethang, market access has not been an issue for him. ད་ང་བཅས་ཀྱིས་ད་ཨིན་ཌི་ཡ་ལུ་ར་ད་ཌི་པེནཌ་འབད་དེ་འབད་བ་ཅིན་ཏེ་ད། If we depend on India for onion, during the monsoon, onion production in India drops and the price reaches 150 ngultrum per kilogram. We can produce in the country. I do not know whether the farmers are not getting support or the youth are not staying in the village, and it is mostly elderly and they cannot work. The onion production is same like India. གུ་ནང་སྡོད་མི་ག་ར་གང་ག་གིས་གིས་འབད་ལགས། ཨ་ནི་འབད་ནི་གིས་ལཱ་འབད་མ་ཚུགས་པར་ཨ་ནི་སྦེ་ལུས་སོཔ་མས་ལགས། And this year, Sonam is expecting to earn a good income. ཏེ་ང་བཅས་ཀྱིས་ཨིན་ཀམ་ད་ཅིག་བཟོ་ནི་ལུ་ཇེ་ནེ་རེཊ་འབད་ནུག་ཨིན་ཀམ་ཅ་ར། We can generate some income from selling onions. In a season, we used to earn between 20,000 to 30,000 ngultrum when we did not cultivate on large scale. In this situation, if I can sell the 2 metric tons of onion, I can earn more than 100,000 ngultrum. ད་ལྟོ་ང་བཅས་2 metric ton འདི་ཚུ་བཙོང་ད་པ་ཅིན་ཏེ་1 lakh plus ང་བཅས་ཀྱིས་སྨོ། 86.5. Yeah, that's good. Like Sonam, there are five other farmers who took onion farming to commercial scale in Kalapang. According to the Agriculture Research and Development Center in Wengkhar, almost 1,500 packets of bulb onion seeds were distributed to nearly 360 households in Mongar under a cost-sharing scheme supported by CARLIP. Close to 60 metric tons of onion were harvested from 14 villages, and Kalapang recorded the highest yield with almost 9 metric tons per acre. For Namgay Wangchuk in Mongar, Namgay Dem, BBS News. And farmers of Rolong in Mongar's Narang Gewog grow a range of crops, but it is the local mango that remains their main source of cash income. On average, farmers earn about 50,000 ngultrum a year from mangoes. Around 25 households in the village collectively produce nearly 13 metric tons of local mango annually. 27-year-old Pema Dechen from Pangkhang village is busy harvesting mangoes. These trees were planted by her parents years ago. Her husband helps her carefully pluck the ripe fruits. Together, they sell mangoes at Rolong along the highway between Trashigang and Mongar. Some farmers even travel as far as Trashigang and Trashiyangtse to sell their surplus harvest. A kilogram of local mango sells for 70 to 100 ngultrum. Like Pema, many families rely on mango as their primary cash crop. While earnings vary, most say their incomes are gradually increasing. The money I earn from mangoes is enough for my children's expenses and our daily needs. Birds and insects damage some mangoes, but not much else. Last year, I made about 20,000 ngultrum, but this year I expect around 50,000 from mangoes. To ensure continued income in the future, farmers have also planted new mango saplings through the Million Fruit Tree Plantation Project. In addition to mangoes, farmers grow various vegetables to supplement their earnings. Last year, farmers received a new farm shed with toilet facilities to help them sell their produce more comfortably. ཨམ་སྲུ་ག་འདི་ལ་གནམ་ས་མེད་ཨོ་མ་སི་ཛན་གི་བ་གི་མང་པོ། It's mango season now. Many of us make 60,000 to 70,000 ngultrum from selling mangoes. My trees are still young and just starting to bear fruit. Other days, we sell beans and maize, and with that money, we buy salt, oil, and other essentials. ཙོང་ནི་ཨའི་བ་ཁུ་དང་འོ་འདོ་ཚ་ཚུ་ཏུ་ལེན་ནི་ཟན་ཅ་ལ། Mangoes are also cultivated in other parts of Mongar. According to the recently launched Integrated Agriculture and Livestock Census of Bhutan 2025, the district produced over 87 of the country's 704 metric tons of mango last year, ranking just behind Pemagatshel and Dagana. For Sonam Dargay and Namgay Wangchuk in Mongar, Devika Pradhan for BBS News. In sports, the Bhutan Volleyball Federation today joined the global volleyball community in celebrating the inaugural World Volleyball Day at the Changlimithang Volleyball Arena in Thimphu. To mark the occasion, the federation launched the 2025 School Volley Cup. The tournament aims at promoting youth participation and grassroots development in the sport. The three-day event has drawn around 550 students from 15 districts. 35 boys' teams and 11 girls' teams are participating in the first ever School Volleyball Cup in Thimphu. In the boys' category, the 35 teams are grouped into eight pools, with the top two teams from each pool advancing to the knockout stage. The tournament follows a league cum knockout format and will conclude on Wednesday. འདི་བཟུམ་གྱི་གོ་སྐབས་ཐོབ་སྦེ་ང་བཅས་ཕན་ཐོགས་མི་ Opportunities like this help us build our confidence and improve our skills. We also get to make new friends and enjoy sharing ideas with them. ཏེ་རྩེད་རིགས་དེ་ལས་བརྟེན་ཏེ་གིས་སྦེ་ར་ང་བཅས་གཟུགས་ཁམས་ལུ་ཏེ་ Sports like this keep us physically active, so we don't need separate exercises. More importantly, we can learn teamwork and communication and build friendships with students from different districts. མེན་པར་ཞིནམ་ལས་ཏེ་ང་བཅས་ར་ཊིམ་ཀོ་པ་རེ་ཤཱན་གྱི་ཐོག་ལས་སྦེ། ང་བཅས་ཀྱི་ཕརསཊ་མེཆ་འདི་ཕམ་སོ་ཟེར་ཞུ་ནི། We lost our first match, but we are working hard to win the second and qualify as one of the top two teams. Events like this keep youth engaged in sports, help us stay physically fit, and steer us away from drugs and alcohol. གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། In the girls' category, 11 teams from Thimphu, Haa, Gasa, Paro and Dagana are competing. The teams have been divided into four groups. The girls' matches are scheduled to begin tomorrow. According to the Bhutan Volleyball Federation, the tournament aims to identify young talents and select potential players for the national squad. The federation also shared that the event will be held annually starting next year. The World Volleyball Day commemorates the first public demonstration of the sport by William G. Morgan, the inventor of volleyball, on 7th July in 1895. For Karma Wangdi, this is Kinzang Lhaden for BBS News. And in football, Bhutan's national women's football team made a promising start to their AFC Women's Asian Cup qualifiers campaign with a thrilling 3-2 win over Singapore today in Jordan. Left winger Yeshi Bidha set the tone early, scoring in the 2nd minute. Dorji Yoden equalized in the 67th minute after Singapore had taken the lead, before Sunita Rai sealed the win with a decisive goal in the 87th minute. The Dragon Girls will next face Lebanon on Thursday, followed by matches against Iran on Sunday and host nation Jordan on 16th. يرام. وهنا تسديدة. هي. الله. الله، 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 الله. A recap of the headlines. 25 zebra crossing accidents in Thimphu since 2021. Rise in figures sparks call for safer infrastructure. High yield onion variety spurs commercial farming in Mongar. In the weather forecast, mostly cloudy to cloudy weather with light rain is expected over the country towards evening or night hours during the next 3 days. Thunderstorms are also likely over a few places in the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Schliechter. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, What is lead poisoning and why is it dangerous, especially for children ལགས། Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Can you tell us in detail maybe how lead exposure can, what kind of problems it can cause ལགས? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So if when the child crawls around in the room and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions ལགས. Over to Mister Karma ལགས. Now, the Health Ministry has been conducting a series of awareness campaigns ལགས, and you are one of the team members who's going around meeting with people. So if you can share the details ལགས, where have you been to and what have you found out ལགས? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine towns ལགས. Yes. So, has there been anything interesting, any interesting findings from the trip so far ལགས? Thank you, sir. Compared to last year, I think the findings are almost the same, like mostly the spices, then even the kitchen and hardware items and and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source testing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with signs and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So, it can cause all this problem in the child, and for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, you know. He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society where it can have lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities, la. So if or when you detect lead, do you also offer advices or guidance to the parents, to the families, la? While conducting the lead source tracing and based on our finding, actually we keep the confidentiality, la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contained lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market, la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals, la? I mean, in terms of medical treatment or even testing equipment, what do we have, la, right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and Lass, lass. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. It's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having sign and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. ལགས་ལགས། Thank you ལགས། And with that, we come to the end of today's program. I would like to thank both our guests for your valuable time and your valuable insights ལགས། And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt.